ལགས་སོ་ལགས། ད་ཁ་ཙ་གི་འཕྲོ་མཐུད་ལགས། ད་ཁ་ཙ་གླིང་གེ་སར་རྒྱལཔོ་གི་ཆིབས་རྟ་ད་རྟ་རྐྱང་རྒོད་འདི་གིས་ད་གེ་སར་རྒྱལཔོ་ལུ་ད་ཁོ་གི་གླུ་ཅིག་ད་ཁོ་ར་གིས་འབད་མ་ཚུགས་པའི་གི་གླུ་ཅིག་ད་ཨ་ནི་སྦེ་བཏང་ཡི་ཟེར་བཞག་ཡི་སྨོ་ལགས། ད་གླུ་འདི་ད་ཨོཾ་མ་ཎི་པདྨེ་ཧཱུྃ། གླུ་ཨ་གླིང་ལ་མོ་ལ་ལོ་རེད། ཨ་ལ་ཐང་གླིང་ལ་མོ་རེད་ཟེར་མས་ལགས། པདྨ་བརྩེགས་པའི་ཕོ་བྲང་ན། ཆོས་སྐུའི་སངས་རྒྱས་འོད་དཔག་མེད་ཟེར། སངས་རྒྱས་འོད་དཔག་མེད་ལུ་གསོལཝ་བཏབ་མས། དབང་དྲག་ཟླ་གམ་འབར་བ་ནས། ལོངས་སྐུའི་ཁྲོ་རྒྱལ་རྟ་མགྲིན་དབང་ཟེར། དཔལ་རྟ་མཆོག་རོལ་པ་ལུ། རྔ་ཡབ་སྲིན་པོའི་རྒྱལ་ཁབ་ན། ཚོགས་ཀྱི་སྤྲུལ་སྐུ་པདྨ་འབྱུང་། གསོལ་བ་འདེབས་སོ་བྱིན་གྱིས་རློབས་ཟེར། ད་སངས་རྒྱས་འོད་དཔག་མེད། དེ་ལས་ཏེ་དཔའ་བོ་རྟ་མགྲིན་གུ་རུ་རིན་པོ་ཆེ་ལུ་ཏེ་གསོལ་བ་བཏབ་ཨིན་པས། རྟ་འདི་གིས་ཨ་ནི་སྦེ་ད་གེ་སར་རྒྱལ་པོའི་གི་རྟ་རྐྱང་རྒོད་འདི་གི་ལོ་རྒྱུས་ཅིག་ཞུ་བ་ཅིན་ཏེ་སྤྱིར་བཏང་གི་ཁོ་རྟ་བཟུམ་སྦེ་ཕྱི་ཁ་ལུ་ད་ཨ་ནི་སྦེ་མ་གཏོགས་ཅིག་ལུ་དོན་དག་ངོ་མ་འདི་ཁོ་སངས་རྒྱས་སྣང་བ་མཐའ་ཡས་ཀྱི་སྤྲུལ་པ་ཨིན་ཟེར་ཏེ་ཐོན་ནི་ཡོད། དེ་ལས་ང་བཅས་ར་གི་དཔལ་རྟ་མཆོག་རོལ་པ་དཔལ་རྟ་མགྲིན་གྱི་སྤྲུལ་པ་ཨིན་ཟེར། ད་ང་བཅས་ར་གི་མི་སྤྱིར་བཏང་བཟུམ་ཅིག་འབད་བ་ཅིན་ཏེ་ད་སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་ཏེ་ང་ཡང་མགུ་ཏོ་མགུ་ཏོ་ཁ་ལས་ར་ཞུ་ཡི་ལགས། མགུ་ལས་ར་ཨ་ནི་གེ་སར་གྱི་རྣམ་ཐར་འདི་འགོ་བཙུགསཔ་ད། ད་ཨ་ནི་བཟུམ་སྦེ་ར་ཏེ་ང་བཅས་ར་གི་སྤྱིར་བཏང་བཟུམ་ཅིག་འབད་བ་ཅིན་ཏེ་བདུད་འཛམ་བུ་གླིང་ནང་ལུ་བདུད་འདི་ཚུ་གནམ་མེད་ས་མེད་ཁ་དྲག། དེ་ལས་ཏེ་ལ་ལུ་ཅིག་ཏེ་བདུད་ངོ་མ་སྦེ་ར་ཏེ་ཁ་ཆེཝ་གིས་མགུ་ཏོ་ཁར་རྭཝ་གིས་ཨ་ནི་སྦེ་ར་མི་དང་འདི་ཚུ་གནམ་མེད་ས་མེད་ཨ་ནི་སྦེ་ཟ། ཏེ་ལ་ལུ་ཅིག་དེ་སྦེ་མེན་ས་ཅི་རུང་ར་ཏེ་བདུད་ཀྱི་ཨ་ནི་སྦེ་ང་བཅས་ར་བཟུམ་ཅིག་འབད་བ་ཅིན་མི་བཟུམ་སྦེ་འབད་ཞིན་ན་སྦེ་དེ་འབདཝ་ད་ལུ་བདུད་ཀྱི་གྲངས་བཟུམ་སྦེ་ད་ཨ་ནི་བཟུམ་སྦེ་སྐྱེས་ཏེ་གི་སྦེ་ཏེ་གང་འགྱོཝ་ད་ལུ་ཏེ་འགྲོ་བ་སེམས་ཅན་དེ་ལས་ལྷག་པར་དུ་འགྲོ་བ་མི་ལུ་གནོདཔ་ད་ལུ་ཏེ་ཨ་ནི་སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་བཀའ་གྲོས་མཛད་དེ་གི་སྦེ་ཏེ་རང་རང་སོ་སོ་གི་མཛད་པ་འདི་ཚུ་སྟོནམ་ད་ལུ་ད་དེ་ལས་ཏེ་ཨ་ནི་སངས་རྒྱས་སྣང་བ་མཐའ་ཡས་འདི་དང་དཔལ་རྟ་མཆོག་རོལ་པ་ཟེར་ཏེ་ཁོང་གཉིས་ཏེ་ཟུང་འཇུག་ཨིན་པས། ད་ཁོ་གི་ཨ་ནི་རྣམ་རོལ་ཏེ་ཁོང་གི་གེ་སར་རྒྱལ་པོའི་གི་ཆིབས་རྐྱང་རྒོད་འདི་ཁོང་གིས་སྤྲུལ་ནི་སྦེ་ད་ཨ་ནི་སྦེ་འབད་ནི་འདི་གིས་ཏེ་རྟ་འདི་ཏེ་མ་པ་ཨིན་ནི་ཨ་ནེམ་ཅིག་ཨིན་པས། ཏེ་ཨིན་ས་ཅི་རུང་ར་ད་ཕྱི་ལུ་ཏེ་བྱོལ་སོང་ཟེར་དུད་འགྲོ་རྟ་ཡི་ལུས་བླངས་ཏེ་གི་སྦེ་ད་ཨ་ནི་སྦེ་འབད་ནི་འདི་གིས་དེ་ལས་ད་ཨ་ནི་ང་བཅས་ར་གཅིག་གིས་གཅིག་ལུ་ཁས་ལེན་བཟུམ་ཅིག་དང་གཅིག་གིས་གཅིག་ལུ་དྲན་སྐུལ་འབད་མི་བཟུམ་ཅིག་ཨིན་ཟེར་མས། མི་དང་རྟ་གཉིསཔོ་འདི་ཨིན་ཅི་མིན་ཅི་ར་གཅིག་ཁར་ལུ་འོང་དགོ་པས། ད་ཨ་ནི་ང་བཅས་ར་སངས་རྒྱས་དང་བྱང་ཆུབ་སེམས་དཔའ་གི་རྣམ་སྤྲུལ་ཨིན་ས་ཅི་རུང་ར་ཏེ་ང་བཅས་ར་གི་ཤ་ཁྲག་ཕུང་པོའི་གི་ལུས་འདི་མ་དང་ཁོ་རའི་གི་ལུས་འདི་ལེན་འོང་མི་སྒང་ལས་ཏེ་འཕྲལ་འཕྲལ་སྐབས་ཨ་ནི་གི་ལུས་འདི་ལས་བཏོན་ཞིན་ན་སྦེ་ནང་གི་སེམས་འདི་སངས་རྒྱས་འབད་རུང་དེ་ལས་ཏེ་ཕྱག་ལཱ་འདི་ཚུ་འཛོལ་བ་སྲིད་པས་པ། འཕྲལ་འཕྲལ་སྐབས་ད་ཨ་ནི་འབད་ནི་འདི་གིས་གཅིག་གིས་གཅིག་ལུ་གེ་སར་རྒྱལ་པོའི་གི་ཕྱག་ལཱ་འདི་ཚུ་འཛོལ་བ་ཅིན་རྟ་འདི་གིས་དེ་ལས་ཏེ་ཐུགས་ཀྱི་དྲན་སྐུལ་འདི་ཚུ་ཕུལ་དགོ་པས་པ་ཏེ། ད་ཨ་ནི་འདི་ཚུ་ཏེ་ཁག་ཆེ་དྲགས་ཨིན་པས། དེ་ལས་དེ་བཟུམ་སྦེ་ཏེ་ང་བཅས་ར་གེ་སར་རྒྱལཔོ་འདི་གིས་ཏེ་ཕྱག་ལཱ་འཛོལཝ་ད་ལུ་ཏེ་ཨ་ནི་ཐུགས་རྗེ་ཆེན་ཟེར་མི་འདི་ཏེ་མཁའ་འགྲོ་མ་ཨིན་པས་ཏེ། ཨ་ནི་འདི་ཚུ་དེ་ལས་ཏེ་བྱོན་ཞིན་ན་སྦེ་དེ་ལས་ཏེ་ལུང་བསྟན་འདི་ཚུ་གནང་དགོ་མི་འདི་ཨ་ནི་ཐུགས་རྗེ་ཆེན་ཟེར་སླབ་རུང་ཕྱི་ཁ་ལུ་ཏེ་མི་སྦེ་ཏེ་མིན་ནུག་མེན་ན་ཏེ། གེ་སར་རྒྱལ་པོའི་གི་ཨ་ནི་ཟེར་སླབ་སྨོ། ཏེ་དེ་འབདཝ་ད་ལུ་ཏེ་མོ་ཡང་མཁའ་འགྲོ་མ་ཅིག་ར་ཨིན་པས་ཏེ། ཏེ་ཨ་ནི་ང་བཅས་ར་ག་ར་འབད་ས་ཅི་རུང་ར་དེ་ལས་ཏེ་སངས་རྒྱས་དང་བྱང་ཆུབ་སེམས་དཔའ་གི་སྤྲུལ་པ་ཨིན་རུང་ཕྱག་ལཱ་འཛོལ་བ་འདི་སྲིད་ར་སྲིད་ཟེར་མས། ཏེ་ཨ་ནི་གི་སྐབས་ལུ་དེ་ལས་ཏེ་དྲན་སྐུལ་འདི་ཏེ་ཕུལ་ར་ཕུལ་དགོ་ཟེར་མས། ཏེ་ཨ་ནི་དྲན་སྐུལ་འདི་ཕུལ་ཞིན་ན་སྦེ་དེ་དང་བསྟུན་ཏེ་གི་སྦེ་འཛོལ་མི་གི་ཕྱག་ལཱ་འདི་ཕར་བཞག། ཏེ་མ་འཛོལ་མི་འདི་མཛད་ནི་ཨིན་ན་འདི་རང་གི་ལག་པར་ཨིན་ཟེར་ཨིན་པས་ལགས། ད་ཨ་ནི་སྦེ་འབདཝ་ད་ག་དེ་སྦེ་ཨིན་རུང་ར་ད་རྟ་འདི་གིས་གེ་སར་རྒྱལ་པོ་ལུ་ཏེ་གོ་བརྡ་ཅིག་སྤྲོད་པའི་ཨིན་ཟེར་སླབ་མས་ལགས། ད་གསོལ་བ་འདེབས་སོ་བྱིན་གྱིས་རློབས་ཟེར་ཞིནམ་ས་འདི་ས་ངོ་མ་ཤེས་ཟེར་སླབ་མས་ལགས། ནཱ་དེ་སྦེ་བལྟཝ་ད་ལུ་བདུད་ཀྱི་གཡུས་ཁ་བདུད་མུན་པའི་ཡུལ་བཟུམ་ཅིག་འདུག་ཟེར་སླབ་མས་ལགས། ཁྱིམ་འདི་ག་ཏེ་ལྷོདཔ་ན་མ་ཤེས་ཟེར་མས། ནཱ་དེ་སྦེ་ཨ་ནི་སྦེ་བལྟཝ་བཟུམ་ཅིག་འབད་བ་ཅིན་བདུད་ཀྱི་ཁྱིམ་ལྕགས་རི་དགུ་བརྩེགས་ཟེར་མི་འདི་ད་ཨ་ནི་ཁ་ལུ་ཨིནམ་བཟུམ་ཅིག་འདུག་ཟེར་སླབ་མས་ལགས། ང་དང་ང་ངོ་ཁྱོད་ཀྱིས་ཤེས་པས་ག་ཟེར་སླབ་མས། ད་ང་ག་ཨིནམ་ཁྱོད་ཀྱིས་ཤེས་པས་ག་ཟེར་སླབ་མས། བརྟག་ཞིབ་དཔྱད་དེ་གི་སྦེ་ལེགས་ཤོམ་སྦེ་མ་བལྟཝ་བཟུམ་ཅིག་འབད་བ་ཅིན་རྟ་རྐྱང་རྒོད་ཨིན་མས་མི་ཤེས་སྨ་རེ་ཟེར་སླབ་མས། ད་རིས་ང་ཁྱོད་ཀྱི་ངོ་མི་ཤེས་འོང་ཟེར་སླབ་མས། ང་བཟོ་ལྟ་ཨ་ནེམ་ཅིག་ཁར་ལྷོདཔ་ད་ལུ་ལྷ་རྟ་རྐྱང་རྒོད་ཨིན་ཟེར་མི་འདི་ག་ཟེར་མི་འདི་གིས་ཁས་ལེན་ཚུགས་ནི་ཟེར་སླབ་མས། ཨའོ་འདི་རྟ་རྐྱང་རྒོད་འདི་ཨིན་ན་ཟེར་ཏེ་ག་གིས་ཨ་ནི་སྦེ་མནོ་བསམ་བཏང་ཟེར་སླབ་མས། ད་རྟ་འདི་གིས་རྟ་འདི་འོ་བརྒྱལ། དེ་ལས་ཨ་ནི་སྦེ་འབད་བའི་གི་རྣམ་འགྱུར་གྱི་ཐོག་ལུ་སྡོད་ནུག་པ་ཏེ་སྨོ་ཤིག་ལགས། ད་ཨ་ནི་འབདཝ་ད་ལུ་རྟ་ང་གི་མགུ་ཏོ་མར་ས་ཁ་ལུ་ཐོགས་ས་ས་སྦེ་མགུ་ཏོ་ཡར་འཐུ་མ་ཚུགས་པར་རྟ་ ད་ང་མགུ་ཏོ་ཨ་ནི་སྦེ་མར་ཏེ་མ་དྲག་པས། མགུ་ཏོ་མར་ཤོར་སྡོད་མི་འདི་ས་ཁ་གི་དྲིམ་ཧུམ་ནི་བཟུམ་ཅིག་ཁར་ལྷོད་ཅི་ཟེར་མས། ཁ་ཡང་ས་ཁར་འབྱར་ས་ས་སྦེ། རྣམ་ཅོ་ཡང་ཏེ་མར་བུད་དེ་གི་སྦེ་ད་ཨི་རྣམ་ཅོ་ཡར་ཕྲང་སྡོད་མ་ཚུགས་པར་རྣམ་ཅོ་མར་བུད་སྡོད་མི་འདི་ད་བྱ་ཤི་ཤིཝ་གི་གཤོགཔ་ས་ཁར་བུད་དོ་བཟུམ་ཅིག་ཁར་ལྷོད་ཅི་སྨ་རེ་ཟེར་སླབ་མས། ངེ་གི་རྩེ་མོ་གི་སྒྲོ་འདི་ཚུ་ག་ར་གཡས་དང་གཡོན་ད་ཨ་ནི་སྦེ་ཕར་འབྱར་སྡོད་མི་འདི་ང་བཅས་ར་གི་གོ་ཁྲབ་ཀྱི་བྱང་བུ་དེ་ལས་ཏེ་བཏོག་བཏང་དོ་བཟུམ་ཅིག་ཁར་ལྷོད་ཅི་ཟེར། ད་རྟ་གི་མཇུག་མ་དེ་ལས་ཏེ་གཞན་ཏེ་ཧོ་ཤི་ཤི་སྦེ་རྟ་གི་མཇུག་མ་ཏེ་ཕུད་དགོ་པའི་ཡོད་མི་འདི་ད་གཅན་གཟན་ཨི་ཟེར་ཏེ་ཨ་ནི་གཅིག་གི་མཇུག་མ་བཟུམ་སྦེ་སེམས་ཅན་བྱི་ལུ་བ་སྦོམ་མཇུག་མ་ཆུང་ཀུ་ཅིག་འབད་མི་ཅིག་པ་སྐམ་སྟེ་ཨ་ནེམ་ཅིག་ཁར་ལྷོད་པའི་ལོ་རྒྱུས་མས་ལགས། ད་ངེ་གི་གཡས་དང་གཡོན་ལས་དེ་ལས་ཏེ་ཨ་ནི་སྦེ་དེ་ལས་ཏེ་རྩིབ་སྒྲོ་འདི་ཚུ་ཚུར་འབྱར། དེ་ལས་ཏེ་གཡས་ལས་བལྟ་རུང་རོ་གཡོན་ལས་བལྟ་རུང་རོ་བཟུམ་ཅིག་ཁར་ལྷོད་ཅི་ཟེར། ད་ངེ་གི་རྐངམ་ལ་རྐང་ལག་བཞི་པོ་འདི་ཏེ་གོམ་ཐེངས་གང་ར་སྤོ་སྒོ་རྣོ་ནི་གི་མནོ་བསམ་མེད་པར་ཡར་སོ་ཡི་ཟེར། ང་གོམ་ཐེངས་གང་ར་སྤོ་མ་ཚུགས་པར་བཅུག་བྱིན་བྱིན་ཨ་ནི་སྦེ་འགྱིབ་འདུག་སྟེ་ཨ་ནེམ་ཅིག་ཁར་ལྷོད་ཅི་ཟེར། ད་ང་ཏེ་རྒྱུག་ནི་འདི་ཕར་བཞག། གོམ་ཐེངས་གང་ར་སྤོ་སྒོ་སྤོ་མ་སྤོ་ནི་གི་ཤེད་མེད་ཁོང་ཤེད་ག་ནི་མེད་པར་ཡར་སོ་ཡི་སྨ་རེ་ཟེར། ཁྱོད་སྐྱེས་བུ་ཁྱོད་ར་ང་ལུ་ཞོན་ནི་གི་མནོ་བསམ་ཡོད་ཟེར་ཅི་རུང་ར་ད་ང་ལུ་ཤེད་མིན་འདུག་ཟེར། ང་ཁྱོད་འབག་ནི་གི་ཤེད་མེད་པར་ཡར་སོ་ཡི་སྨ་རེ་ཟེར། ད་ང་ད་རིས་སྡོདཔ་བཟུམ་ཅིག་འབད་བ་ཅིན་ད་རིས་ཤིཝ་བཟུམ་ཅིག་འབད་བ་ཅིན་ཚེ་ཐུང་ཀུ་གི་གྲངས་སུ་ཨིན་ཟེར་མས། ནངས་པ་ཤིཝ་བཟུམ་ཅིག་འབད་བ་ཅིན་ཚེ་རིངམོ་གི་གྲངས་སུ་ཨིན་ཟེར་ཨིན་མས་ལགས། ད་ང་ལུ་མགུ་མི་ག་ཡང་མེད། ང་ལུ་ཕ་མ་ག་ཡང་མེད་ཟེར་མས། ང་ལུ་མགུ་མི་ར་ཟེར་རུང་ར་བྱ་དང་རོ་ཁྱི་གཉིས་ར་ཨིན་ཟེར་མས། ད་ཤི་ང་ལས་ཨ་ནི་རྟ་གི་རོ་མགུ་མི་འདི་མགུ་སྡོད་མི་འདི་བྱ་དང་དེ་ལས་ཏེ་རོ་ཁྱི་གཉིས་མ་གཏོགས་ཅིག་ལུ་མེད་ཟེར་སླབ་མས་ལགས། ཁྱོད་སྐྱེས་མཆོག་ཟེར་ཁྱོད་སྐྱེས་བུ་དམ་པ་ཨིན་ཟེར། ཨ་ནི་སྦེ་ལྷ་ཡི་བུ་ཨིན་ཟེར། ཨ་ནི་སྦེ་སླབ་སྡོད་པས་ཟེར་མས། ད་ལྟོ་ཚུན་ཚོད་ནང་འཁོད་ལུ་ང་ལུ་ལྷ་གི་རྟ་ཨིན་ཟེར་རྟ་རྐྱང་རྒོད་ཨིན་ཟེར། ཨ་ནི་སྦེ་སླབ་སྡོད་པས་ཟེར་མས། ཨིན་རུང་ད་ལྟོ་ཚུན་ཚོད་ཀྱི་བར་ན་འཁོད་ལུ་ཟེར་སླབ་མས་ལགས། ཉིནམ་ད་ལྟོ་ཚུན་ཚོད་ཀྱི་བར་ན་འཁོད་ལུ་རྟ་ངེ་གི་ཁ་ཐུག་ལས་འཐུས་ཤོར་རྒྱུན་ཤོར་རྩ་དང་སྤུ་ལས་ར་མ་བྱུང་སྨ་རེ་ཟེར། ང་ར་གིས་བལྟ་རུང་ང་གིས་འཐུས་ཤོར་ཡི་ཟེར། ང་གིས་ཚགས་ཁར་མ་ཚུད་པར་འབད་ཡི་ཟེར་མི་འདི་ངེ་གི་སེམས་ཁ་ལུ་རྩ་ལས་མི་ཤར་ཟེར། ད་དེ་གི་ལོ་རྒྱུས་དུམ་གྲ་ཅིག་སླབ་བཟུམ་ཅིག་འབད་བ་ཅིན་རྒྱལཔོ་གེ་སར་ཁྱོད་སྐུ་བལྟམས་པའི་གི་དུས་ལས་ར་རྟ་ང་ཆུང་ཀུ་སྦེ་དེ་ལས་ཏེ་རྟ་གིས་ཚར་ཡི་ཟེར་སླབ་མས། ང་རའི་གི་རྟ་མགྱོནམ་གི་ང་རའི་གི་རྟ་ཨའི་འདི་ལས་སྦེ་ཏེ་ང་ཨ་ནི་སྦེ་འདྲན་འདྲ་སྦེ་ཁྱོད་སྐུ་འཁྲུངསམ་ད་ང་རྟ་ཚརཝ་དུས་མཉམ་ཨིན་ཟེར་མས། དེ་ལས་རིམ་པ་བཞིན་དུ་གི་སྦེ་རྒྱལཔོ་ཁྱོད་དགུང་ལོ་13ལངམ་ད་ལུ་ཁག་ཆེ་ཤོས་ཨ་ནི་ཁར་ཨིན་ཟེར་སླབ་མས། ད་ཨ་ནི་གི་སྐབས་ལུ་གླིང་ལུ་གནམ་མེད་ས་མེད་འགྱུར་བ་ཡོདཔ་འདི་སྨོ་ལགས། རྒྱལཔོ་ག་སྐྱེ་ནི་ཨིནམ་མ་ཤེས། རྟ་རྒྱུག་བཏང་། དེ་ལས་ཨ་ནི་ནང་ལུ་ཏེ་དེ་ལས་ཏེ་ཁག་ཆེ་གི་དུས་ཚོད་ད་དེ་ཚུ་ད་ད་ལྟོ་ནཱ་སླབ་མི་དགོ་པས་ལགས། ཨ་ནི་གི་དུས་ཚོད་ལུ་ད་ང་གིས་རྟ་རྒྱུག་བཏང་སྟེ་གི་སྦེ་གད་པ་ཡོད་རུང་ག་ཅི་ཡོད་རུང་ཨ་ནི་སྦེ་གཤགས་རྒྱུག་སྟེ་གི་སྦེ་ཁྱོད་རྟ་རྒྱུག་ལས་རྒྱལ་ཁ་ཐོབ་སྟེ་གི་སྦེ་ཁྱོད་རྒྱལཔོ་སྐྱེ་མི་འདི་ང་ཨིན་ཟེར། ཨ་ནི་གི་སྐབས་ལུ་ད་ང་གིས་འཐུས་ཤོར་ཡི་ཟེར་གྱི་མནོ་བསམ་ཨིན་སྨ་རེ་ཟེར། ཨ་ནི་གི་སྐབས་ལུ་ང་ཁྱོད་ལུ་དྲིན་ཅན་ཨིན་དགོ་ཟེར། ང་གིས་ང་རའི་གི་འགན་ཁུར་འདི་འཐུས་མ་ཤོར་ཟེར། ད་དེ་བཟུམ་སྦེ་ཁྱོད་དགུང་ལོ་13ལང་མི་ནང་ལུ་དེ་ལས་ཏེ་དོ་རུང་དེ་ནང་ལུ་ཏེ་འགྲན་བསྡུར་འབད་ནི་གི་དུས་ཚོད་ཅིག་ཤར་སོང་མས། འབྲོང་གིམ་སི་དང་ཨ་ནི་ཚུ་དང་གཅིག་ཁར་ལུ། ཏེ་དེ་གི་སྐབས་ལུ་ད་ང་གིས་འཐུས་མ་ཤོར་བར་སྦེ་འབྲོང་གིམ་སི་འདི་ཚུ་དེ་ལས་ཏེ་གི་ལས་རྒྱལ་ཁ་བླངས། ད་ཨ་ནི་སྦེ་འབད་ཡི་ཟེར། དེ་གི་སྐབས་ལུ་ད་ང་གིས་ཚགས་ཁར་ཚུད་སྦེ་ར་བཏང་ཡི་ཟེར། དེ་ལས་ཏེ་བདུད་ཅིག་བཏུལ་དོ་ཨིན་པས། ཨ་ནི་འབདཝ་ད་ལུ་ཏེ་རྒྱལཔོ་ཁྱོད་ར་གིས་རྫུ་འཕྲུལ་སྟོན། ད་ང་གིས་དེ་གི་སྐབས་ལུ་ཕྱི་ཁ་གི་དེ་ལུ་འབྲོང་རྫོང་འདི་ཚུ་ངོམ་སྟེ་གི་སྦེ་དེ་ལས་ཨ་ནི་བདུད་ཀྱི་དེ་ལས་ཏེ་སྦུལ་ཅིག་བཏུལ་ཡི་ལོ་རྒྱུས་འདུག་པ། དེ་ལས་སྦུལ་སྦེ་ལངས་འོང་ཞིནམ་ལས་བདུད་འདི་གིས། ད་ཨ་ནི་གི་སྐབས་ལུ་ཏེ་ད་ང་གིས་དེ་ལས་ཚགས་ཁར་ཚུད་སྦེ་ར་ཏེ་སྦུལ་གྱི་མགུ་ཏོ་འདི་ཚུ་མཉེ་སྟེ་གི་སྦེ་ད་ཨ་ནི་སྦེ་འབད་ཡི་ཟེར། ད་ཨ་ནི་ཚུན་ཚོད་ཀྱི་ནང་ན་ལུ་ཁྱོད་ཆུང་ཀུ་སྦེ་བཞུགས་པའི་སྐབས་ལུ་ད་ང་གིས་ཁྱོད་ལུ་ཨ་ནི་ཚུན་ཚོད་ནང་འཁོད་ལུ་རྒྱབ་སྐྱོར་འབད་དེ་གི་སྦེ་ཁྱོད་རྒྱལ་ཁ་ཐོབ་ཐོབཔ་ཨིན་ཟེར། ད་དེ་བཟུམ་སྦེ་དོ་རུང་རྟ་རྒྱུག་བཏང་སྟེ་གི་སྦེ་ཆུ་ནང་ལས་ཕར་ལུ་ཨ་ནི་སྦེ་འགྱོ་ཡི་གི་དུས་ཅིག་ཤར་ནུག་པ། རྨ་ཆུ་གི་རབ་འདི། ད་ཨ་ནི་གི་སྐབས་པའི་སྐབས་ལུ་རྟ་གཞན་མི་འདི་ཚུ་ཆུ་གིས་འབག། ཏེ་ཆུ་ཕར་ཁ་སྐྱེལ་གཏོང་མ་ཚུགས་པར་སྡོད་པའི་གི་སྐབས་ལུ་ ད་ང་གིས་ཁྱོད་ཀྱི་རབ་འདི་ཚུ་དེ་ལས་ཏེ་ཁ་ཤ་བཅད་དེ་བཅད་དེ་གི་སྦེ་ཁ་ཤ་དྲཝ་དེ་དྲ་སྟེ་གི་སྦེ་ཏེ་ང་གིས་ཁྱོད་ཆུ་ཕར་ཁར་བཏོན་ཡི་སྨ་རེ་ཟེར། ཨ་ནི་གི་སྐབས་ལུ་ཏེ་རྩལ་དང་འགྲན་བསྡུར་ག་ཅི་གི་སྐབས་ལུ་ད་ང་གིས་ད་ཨ་ནི་སྦེ་ཏེ་ཚ་ཁ་ཚུདཔ་སྦེ་ར་འབད་དེ་གི་སྦེ་ཁྱོད་རྒྱལ་ཁ་ཐོབ་ཐོབཔ་ཨིན་ཟེར། ད་དེ་ལས་དམིགས་བསལ་སྦེ་ད་ཁྱོད་དགུང་ལོ་15ལངམ་ད་ལུ་ཏེ་གེ་སར་རྒྱལཔོ་འདི་བདུད་ལུ་བྱོན་བྱོནམ་འབད་དོ་བ་ཏེ་སྨོ་བྱང་ལུ། ཁྱོད་དགུང་ལོ་15བཞེས་པའི་གི་དུས་ཚོད་ནང་ལུ་ཏེ་ད་ཨ་ནི་བྱང་ལུ་དེ་ལས་བདུད་བཏུལ་བར་བྱོན་ཡི་ཟེར། ད་ཨ་ནི་གི་སྐབས་ལུ་ད་ང་གིས་ཏེ་ག་དེམ་ཅིག་ལཱ་ཁག་རྐྱབ་འུ་སྡུག་ཐང་ཆད་ཟེར་ཅི་རུང་ར་ལ་ཆེན་འདི་ཚུ་གོམ་གྱིས་མནན། ལུང་ཆེན་འདི་ཚུ་འགྲོས་ཀྱི་ཤུགས་ཀྱིས་སྦེ་བཅད། གངས་ལ་སེང་གེ་དཀརམོ་མཆོང་དོ་ཏེ་མཆོང་སྟེ་གི་སྦེ་ད་ཨ་ནི་སྦེ་ཁྱོད་བདུད་ཀྱི་གཡུས་ཁ་ལུ་ང་དཀའ་ཚེགས་ག་ནི་མེད་པར་བསྐྱལ་ཡི་ཟེར། དེ་གི་སྐབས་ལུ་ད་ང་གིས་ཕྱག་མ་ཞུ་མནོ། ད་ང་གིས་འབད་མ་ཚུགས་ཟེར། ད་ང་གིས་འཐུས་ཤོར་རྒྱུན་ཤོར་ཟེར་མི་འདི་ག་ནི་མ་བྱུང་སྨ་རེ་ཟེར། ད་ཨ་ནི་སྦེ་འབད་བའི་གི་མཐའ་མ་ལུ་ཏེ་རྟ་སོ་ཡི་དྲིན་ལན་ལྡོག་པ་ཟེར་མི་འདི་ཨིན་པས་ལགས། ད་ཨ་ནི་བཟུམ་སྦེ་ད་རེས་ང་རྟ་རྒས་ཏེ་གི་སྦེ་ཨ་ནེམ་ཅིག་ཁར་ལྷོདཔ་ད་ལུ་ད་ང་ལུ་རྩིས་ཁུར་འབད་མི་གི་ག་ཡང་མིན་འདུག་ཟེར་ལགས། ཉི་མ་ཨིན་ཟེར་ཉི་མ་གི་བཞེས་སྒོ་བྱིན་མི་མིན་འདུག་ཟེར། ནུབ་མོ་ཨིན་ཟེར་ནུབ་མོ་གི་ཞག་ཉལ་ས་གི་ས་གོ་ག་ཏེ་ཡོདཔ་ཟེར་ལོ་རྒྱུས་མིན་འདུག་ཟེར། མི་ཁྱོད་ལུ་ད་ང་ཡོད་ཟེར་མནོ་བསམ་བཏང་ནི་གི་ཏེ་མནོ་བསམ་མེདཔ་ཡར་སོང་ཟེར་མི་ཁྱོད་ལུ། ཏེ་དེ་སྦེ་འབད་བ་ཅིན་ད་ང་ལུ་ཁྱོད་དགོཔ་ཅིག་མིན་འདུག་མེན་ན་ཟེར་སླབ་མས། མི་ཁྱོད་ལུ་ད་ང་དགོཔ་མེད་པ་ཅིན་དེ་ལས་ཏེ་ད་ང་ལུ་མི་ཁྱོད་དགོཔ་ཅིག་མིན་འདུག་ཟེར་མས། ད་དེ་ར་མ་ཚད་ད་རེས་ད་ང་ལུ་མི་ཁྱོད་འབག་སྟེ་གི་སྦེ་འགྱོ་ནི་གི་དབང་ཚད་ཡོད་ར་མེད་ཨིན་ཟེར་སླབ་མས་ལགས། ད་རུང་ལོ་རྒྱུས་ཅིག་སླབ་པ་ཅིན་རྒྱལཔོ་ཁྱོད་ཡ་མེད་ཟེར་སླབ་མས་ལགས། རྒྱལཔོ་ཡ་མེད། རྒྱལཔོ་ཚ་ཁ་མ་ཚུདཔ། རྒྱལཔོ་ངག་རིང་ཟེར་བ་ཅིན་ང་བཅས་ཡ་མེད་འདི་སླབ་པའི་རྫོང་ཁ་ནང་ཨ་ནི་རྒྱལཔོ་ཡ་མེད་ཁྱོད་ཟེར་སླབ་མས། ནཱ་ཉན་ཤིག་ཟེར་སླབ་མས། འཇིག་རྟེན་གྱི་དཔྱེ་གཏམ་ལུ་སླབ་ནི་ཡོད་ཟེར་སླབ་མས་ལགས། བླ་མ་བཟང་པོ་འདི་ལུ་རང་གི་བླ་མ་འདི་ལུ་ཆོས་བཤད་པའི་བླ་མ་འདི་ཨིན་པ་ཅིན་དེ་ལུ་དད་པ་དགོ་སྨ་རེ་ཟེར་སླབ་མས། ཨ་ནི་བླ་མ་བཟངམ་འདི་ལུ་དད་པ་གི་ཐོག་ལས་སྦེ་བསྙེན་བཀུར་དང་འབུལ་བ་འདི་ཚུ་ཕུལ་ཞིནམ་ལས་རང་ལུ་ཚོགས་བསག་དགོ་སྨ་རེ་ཟེར་སླབ་མས་ལགས། རྟ་བཟང་པོ་འདི་ལུ་གསོ་དགོ་ཟེར་མས། རྟ་བཟང་པོ་ཨིན་པ་གིས་མི་བཏུབ་ཟེར་སླབ་མས། ད་རྟ་བཟང་པོ་འདི་ལུ་གསོ་ནི་གི་ཏེ་རྟ་གི་ཆས་ཟེར་སླབ་མས། བཞེས་སྒོ་འདི་མ་བཏུབ་བཏུབ་སྦེ་བྱིན་དགོ་ཟེར་སླབ་མས་ལགས། ནུབ་མོ་ཨིན་ཟེར་མེད་ཉི་མ་ཨིན་ཟེར་མེད་པར་ནུབ་མོ་ཉལ་ས་ལེགས་ཤོམ་སྦེ་སྤྲོད་དགོ་ཟེར་མས། ཉི་མ་རྟ་ལེགས་ཤོམ་སྦེ་འཚོ་དགོ་ཟེར་མས། ད་ཨ་ནི་སྦེ་འབད་བ་ཅིན་རྟ་གིས་རང་ལུ་ཕན་ཐོགས་ཟེར་སླབ་མས། བླ་མ་འདི་ག་དེམ་ཅིག་བཟང་ཟེར་ཅི་རུང་ར་རང་གི་དད་པ་གི་ཐོག་ལས་སྦེ་ཏེ་འབུལ་བ་བསྙེན་བཀུར་འདི་ཚུ་མ་ཕུལ་ཚོགས་མ་བསགས་འབད་བ་ཅིན་རང་ལུ་ཚོགས་མི་བསགས་ཟེར་སླབ་མས། དེ་བཟུམ་སྦེ་ས་གཞི་འདི་ལེགས་པ་གིས་མི་བཏུབ་སྨ་རེ་ཟེར་སླབ་མས་ལགས། ས་གཞི་ག་དེ་ཟེར་ཅི་རུང་ར་དེ་ནང་ལུ་ཆུ་སྤར་དགོ་ཟེར་སླབ་མས། ལུད་འདི་ཚུ་བླུག་དགོ་ཟེར་སླབ་མས་ལགས། དེ་ལས་གླང་འདི་ཚུ་རྨོ་ནི་གི་དུས་ཚོད་ཁར་ལུ་ཀྲིག་ཀྲི་སྦེ་རྨོ་དགོ་ཟེར་སླབ་མས། ཡུར་མ་འདི་ཚུ་ཀྲིག་ཀྲི་སྦེ་རྐྱབ་དགོ་ཟེར་མས། ཨ་ནི་འདི་ཚུ་ལུ་དུས་ཚོད་ལུ་འབད་བ་ཅིན་དེ་ལས་ཏེ་ལོ་ཐོག་འདི་ཚུ་ལེགས་ཤོམ་སྦེ་སྐྱེ་ཡི་ཟེར་སླབ་མས། དོ་རུང་དཔེ་དེ་བཟུམ་སྦེ་དོན་དག་ཁྱོད་སྡོད་མི་གི་ང་བཅས་བཟུམ་ཅིག་འབད་བ་ཅིན་གཞིས་ཁར་སྡོད་མི་གི་མནོ་ས་འདི་བྱེས་བཅད་པར་འགྱོ་མི་གི་ཚོང་ལུ་འགྱོ་མི་འདི་ཚུ་ལུ་བྱེས་བཅད་པར་འགྱོ་མི་འདི་ཚུ་གིས་ཧ་གོ་དགོ་ཟེར་སླབ་མས་ལགས། འགྱོ་མི་འདི་ཚུ་གི་དཀའ་སྡུག་དང་སྐྱིད་སྡུག་འདི་མནོ་བསམ་འདི་ནཱ་ས་གོ་ནང་སྡོད་མི་འདི་ཚུ་གིས་ཨ་ནི་བཟུམ་སྦེ་གོ་ཟེར་སླབ་མས་ལགས། མདོར་བསྡུ་བ་ཅིན་གཅིག་གིས་གཅིག་གི་སྐྱིད་སྡུག་ཧ་གོ་དགོ་ཟེར་སླབ་པའི་ལོ་རྒྱུས་མས། གཅིག་གིས་གཅིག་ལུ་ལེགས་ཤོམ་སྦེ་འབད་དགོ་ཟེར་མས། ཕན་ཚུན་གཅིག་གིས་གཅིག་བསྟོད་སྦེ་འབད་དགོ་ཟེར་མས། གཅིག་གིས་གཅིག་སྨད་པ་སྦེ་མེན་པར་གཅིག་གིས་གཅིག་ཡར་འཐེན་དགོ་སྨ་རེ་ཟེར་སླབ་མས། རང་ལུ་དགོཔ་ད་ལུ་ཕན་ཐོགས་དགོ་པ་ཅིན་ཟེར་སླབ་མས་ལགས། དཔེ་ཅིག་བཞགཔ་ཨིན་མས་ལགས། དོ་རུང་གནམ་བྱཱར་ལུ་དགོ་མི་འདི་གནམ་དགུན་ལས་གྲ་སྒྲིག་རྐྱབ་དགོ་སྨ་རེ་ཟེར་སླབ་མས་ལགས། གནམ་དགུན་ལས་གནམ་བྱཱར་ཨ་ནི་དང་ཨ་ནི་ཉེ་བར་མཁོ་དྲགས་ཡོད། ནངས་པ་གནངས་ཚེ་ལཱ་ཁག་རྐྱབ་མི་ཐོབ་ཟེར། ཨ་ནི་གནམ་དགུན་ལས་གྲ་སྒྲིག་རྐྱབ་དགོ་ཟེར་མས། གནམ་དགུན་ག་དགོ་མི་འདི་གནམ་བྱཱར་ལས་ར་སྒྲུབ་དགོ་སྨ་རེ་ཟེར་མས། མཁོ་སྒྲུབ་རྐྱབ་དགོ་ཟེར་མས། དགུན་ས་སྐམ་རྡོ་སྐམ་ཐལ་ག་ནི་མི་ཐོབ་ཟེར་སླབ་མས་ལགས། ད་ཨ་ནི་བཟུམ་སྦེ་གེ་སར་རྒྱལཔོ་ཁྱོད་བྱོན་དགོ་པ་ཅིན་ད་རེས་ཁྱོད་ང་ཁག་ཆེ་བ་ཅིན་ད་ལྟོ་ཚུན་ཚོད་ཀྱི་ནང་འཁོད་ལུ་ད་ང་ག་ཅི་སྦེ་ཁྱོད་ཀྱི་སེམས་ཁ་ལུ་བརྗེད་དགོཔ་སྨོ་ཟེར་མས། ད་རེས་ཁྱོད་ལུ་ད་ང་ཁག་ཆེ་བ་ཅིན་ཨ་ནི་ཚུན་ཚོད་ཀྱི་ནང་འཁོད་ལུ་ད་ང་ཁྱོད་ཀྱི་སེམས་ཁ་ལས་བརྗེད་སྡོད་མི་འདི་རེ་ཞིག་ཐད་ཏོག་ཏོ་ཅིག་འདུག་ག་ཟེར་ཨ་ནི་སྦེ་དྲིཝ་མས་ལགས། ང་གིས་ཁྱོད་ལུ་གནམ་མེད་ས་མེད་བྱས་རྗེས་ཡོད་སྨ་རེ་ཟེར་སླབ་མས། ང་གིས་ཁྱོད་ལུ་འབད་འབདཝ་གི་ཤུལ་གནམ་མེད་ས་མེད་ཡོད་སྨ་རེ་ཟེར་མས། ད་ང་གིས་ཁྱོད་ལུ་གནམ་མེད་ས་མེད་གྲོགས་རམ་འབད་ཡི། ཁྱོད་ལུ་གནམ་མེད་ས་མེད་རྒྱབ་སྐྱོར་འབད་ཡི། ཁྱོད་ལུ་གནམ་མེད་ས་མེད་ཤུལ་ཡོད་སྨ་རེ་ཟེར་སླབ་མས། དེ་འབདཝ་ད་ལུ་མི་ཁྱོད་ལུ་སྙིང་རྗེ་མིན་འདུག་ཟེར་སླབ་མས། མི་ཁྱོད་ལུ་མནོ་བསམ་བཏང་ནི་མིན་འདུག། ཨ་ནི་འདི་ཡ་མཚན་ཆེ་ཏོག་ཏོ་ཅིག་དང་རྣམ་རྟོག་ལངས་སི་སི་གི་ལཱ་ཅིག་འདུག་སྨ་རེ་ཟེར་སླབ་མས་ལགས། ད་ལྟོ་ཚུན་ཚོད་ཀྱི་ནང་འཁོད་ལུ་ཧེ་མ་ལུ་རྟ་འདི་གིས་ང་ལུ་ཕན་ཐོགས། དོ་རུང་ང་རྟ་འདི་ལུ་རེ་དགོ། རྟ་འདི་གིས་ང་ལུ་རྒྱབ་སྐྱོར་དགོ་ཟེར་མི་འདི་མནོ་བསམ་བཏང་ཞིནམ་ལས་ཁྱོད་ཀྱིས་ད་ལྟོ་ཚུན་ཚོད་ནང་འཁོད་ལུ་ལོ་གསུམ་དང་བཞི་གི་བར་ནང་འཁོད་ལུ་རྟ་ང་ལུ་རྩྭ་ཁམ་ཏོག་ཅིག་ར་མ་བྱིན་པར་ཆུ་ཧུབ་ཏེ་ཅིག་ར་མ་བྱིན་པར་བཞག་མི་འདི་ངེ་གི་བློ་གི་ལས་བློ་གི་སྦོམ་ཤོས་འདི་ར་ཨ་ནི་ཨིན་སྨ་རེ་ཟེར་སླབ་མས། ད་རྟ་ང་ཁྱོད་ཀྱི་ཁྲབ་དང་འཁོར་གསུམ་དེ་ལས་ཁྱོད་ཀྱི་མཚོན་ཆ་མི་ཁྱོད་ར་འབག་སྟེ་གི་སྦེ་ང་གིས་རྟ་ང་གིས་རྩ་ལས་ལྕོགས་གྲུབ་མིན་འདུག་ཟེར། ང་གིས་འབད་ར་མི་ཚུགས་པས་ཟེར། ད་ཁྱོད་ར་བྱོན་དགོ་རུང་རྐང་སྟོང་སྦེ་བྱོན་ཟེར་སླབ་མས་ལགས། ད་རྟ་ང་འདི་སེམས་སྐྱོ་བ་གིས་མ་ཚད་སེམས་ཡིད་མུག་སྟེ་གི་སྦེ་མི་ཁྱོད་བལྟ་སྟེ་གི་སྦེ་ད་ང་རྟ་ཨ་ནེམ་ཅིག་ཁར་ལྷོད་སོ་ཡི་ཟེར་མས་བཟོ་ལྟ། མི་གཞན་གྱིས་བལྟ་རུང་རྟ་ང་བལྟ་སྟེ་གི་སྦེ་མི་རྟ་ང་ཡང་མི་ཁྱོད་བལྟ་སྟེ་གི་སྦེ་སེམས་སྐྱོ་ཨིན་ན་ཡིད་མུག་ཨིན་ན་མ་ཤེས་པར་ཐལ་སོ་ཡི་ཟེར། ད་མི་ཁྱོད་ར་བཟུམ་ཅིག་འབད་ཟེར་ཅི་རུང་རྟ་ང་གིས་ངེ་གི་བཟོ་ལྟ་རྟ་གོ་ཧྲོ་གོ་ཧྲོ་རྟ་རོ་བཟུམ་ཨ་ནེམ་ཅིག་ལུ་བལྟ་སྟེ་གི་སྦེ་ཁྱོད་སེམས་སྐྱོ་ཨིན་ན་ཡིད་མུག་ཨིན་ན་མི་ཤེས་འོང་ཟེར། ད་ང་འདི་ཨ་ནི་གི་ཁྱིམ་འདི་གི་ད་ལྟོ་ཚུན་ཚོད་ནང་འཁོད་ནང་ལུ་ལོ་གསུམ་དང་བཞི་ཨ་ནི་ཨོ་ཧོ་གནག་དུང་དུ་འདི་གི་ནང་ན་ལུ་དེ་ལས་རྩྭ་ཁམ་ཏོག་ཅིག་ཆུ་ཁམ་ཏོག་ཅིག་དེ་ལས་འདི་ཨ་ནི་སྦེ་མེད་པར་སྦེ་ད་ཨ་ནི་སྦེ་ལུས་སོ་ཡི་ཟེར། ད་ནཱ་ལས་ཕར་ད་འདི་ང་ཨ་ནི་རྒྱུན་མཐུད་དེ་གི་གོམ་ཏེ་ག་ར་ཕར་འགྱོ་ནི་གི་རེ་བ་མེད་ཟེར། ང་ཤི་ས་གི་དུར་ཁྲོད་ཤི་ས་གི་དུར་ས་དེ་ཨ་ནི་ནང་ར་ཨིན་ཟེར། ཐག་རིང་སར་འགྱོ་ནི་གི་རེ་བ་མ་པ་ལས་ར་ང་ལུ་མེད་སྨ་རེ་ཟེར། ད་ཁྱོད་ལུ་ཁྱོད་ར་རྟ་དགའ་མི་རྟ་དགའ་བ་ཅིན་བདུད་ཀྱི་རྟ་ལེ་ཤ་འདུག་ཟེར་མས། ཁྱོད་ལུ་ཁྱོད་ར་ལུ་གི་དགའ་ཡི་གི་རྟ། ད་ཨ་ནི་ཚུན་ཚོད་ནང་འཁོད་ལུ་གེ་སར་འདི་གིས་ཏེ་ཁམས་སངས་བྱོན། བདུད་ཀྱི་ཡུལ་ལུ་ཕར་ཚུར་བྱོན་རུང་རྟ་རྐྱང་རྒོད་འདི་མ་པ་ལས་ར་གཡོག་མ་བཀོལ་བར་རྟ་རྐྱང་རྒོད་འདི་སྣང་མེད་རྩིས་མེད་པར་བཞག་སྦེ་ཏེ་བདུད་ཀྱི་ཡུལ་ཁར་ཡོད་པའི་གི་རྟ་འདི་ཚུ་ར་ཞོན་ཨ་ནི་སྦེ་ར་བཞུགས་དོ་མས། ཨ་ནི་འབད་ནི་འདི་གིས་སླབ་མས། ཁྱོད་ར་ལུ་རྟ་ག་དགའཝ་བདའ་སོང་ཟེར་མས། ར་གི་ཁམ་པ་བདུད་ཀྱི་རྟ་ཟེར་ཨ་ནི་འདུག་ཟེར་མས། ནག་ར་དེ་བཟུམ་སྲིན་མོའི་གི་རྟ་ཟེར། རྒོད་ལྕམ་དཀར་མོ་མེ་བཟའི་རྟ་ཟེར། དེ་ལས་ར་དཀར་ལུང་ཤུར་བློན་པོ་གི་རྟ་ཟེར། ཨ་ནི་བཟུམ་མའི་རྟ་མ་འདྲཝ་ལེ་ཤ་འདུག་ཟེར་མས། ཨ་ནི་བཟུམ་མའི་གི་བདུད་ཀྱི་སྲིན་མོའི་གི་རྟ་ག་ནི་སྲིན་མོའི་གི་རྟ་ཁར་ཞོན་སོང་ཟེར་སླབ་མས། བདུད་ཀྱི་རྟ་ག་ནི་བདུད་ཀྱི་རྟ་ར་ཞོན་སོང་ཟེར་སླབ་མས། བློན་པོ་གི་རྟ་ག་ནི་བློན་པོ་གི་རྟ་ཁར་ཞོན་སོང་ཟེར་མས། རྟ་ང་འདི་རྒྱལཔོ་ཁྱོད་ཀྱི་ཆིབས་སྦེ་དེ་ལས་རྩ་དང་སྤུ་ལས་འོས་འབབ་མིན་འདུག། ཨ་ནི་འདི་ཚུ་འབད་ནི་འདི་ག་ར་ཁྱོད་ར་གི་ལུ་འོས་འབབ་འདུག་ཟེར། ཁྲབ་རྨོག་འཁོར་གསུམ་འདི་ཚུ་བཀལ་ཏེ་གི་སྦེ་ད་ཨ་ནི་ཕར་བྱོན་ཟེར། དེ་ལས་འདི་གེ་སར་རྒྱལཔོ་འདི་ལུ་ཆིབས་རྐྱང་རྒོད་འདི་གིས་ད་ཨ་ནི་སྦེ་ཞུ་ཡི་ཟེར་ཨིན་པས་ལགས། ད་ཨ་ནི་སྦེ་ཏེ་བཏུབ་པས་ཟེར། ད་ཆིབས་རྟ་རྐྱང་རྒོད་ང་སྤར་མི་ཚུགས་པས་ཟེར། དེ་ཁར་ཁྱོད་ཀྱིས་ཏེ་ཧེང་སྐལ་ར་དེ་སྦེ་མ་འབད་བར་ང་གཙང་བཏང་བཞག་གནང་ཟེར། ད་ང་ཤི་རུང་ཤི་ས་གི་ས་གོ་འདི་ཨ་ནི་ནང་ལུ་བདེ་ཏོག་ཏོ་སྦེ་འདུག། ང་ཤི་རུང་ཁྱོད་ཀྱིས་ཧར་འུར་དང་འཚབ་འཚུབ་དང་ང་སྤྲོ་སྟེ་གི་སྦེ་མེན་པར་ང་བདེ་ཏོག་ཏོ་སྦེ་ཤི་བཅུག་ཟེར། དེ་ནང་ད་ཨ་ནི་ག་ནི་མེད། ད་མཇུག་ར་ཨ་ནི་རྒྱལཔོ་ཁྱོད་ཀྱི་ཐུགས་ལུ་ཨ་ནི་བཞག་ཟེར། ཨོཾ་མ་ཎི་པདྨེ་ཧཱུྃ་ཟེར་རྟ་རྐྱང་རྒོད་འདི་གིས་གླུ་འདི་ཨ་ནི་སྦེ་ཕུལཝ་ད་ལུ་རྒྱལཔོ་གེ་སར་འདི་ཐུགས་བསམ་ཅིག་བཞེས་དགོཔ་ཐོན་ཡི་ཟེར་མས། ཝའི་རྟ་འདི་ཏེ་སྤྱིར་བཏང་གི་རྟ་འདི་མེན། རྟ་མཆོག་ཏེ་རྟ་གི་མཆོག་ཏུ་གྱུར་པ་རྟ་རྐྱང་རྒོད་འདི་དེ་ལས་ཏེ་ངོ་མ་གི་རྟ་ཅིག་མེན། ཁོ་ལུ་སྤྲུལ་པ་དང་རྫུ་འཕྲུལ་བསམ་གྱིས་མི་ཁྱབ་པ་ཡོད་པའི་ཅིག་ཨིན་ཟེར། ད་བཟོ་ལྟ་ཨ་ནེམ་ཅིག་ཁར་ལྷོདཔ་ད་ཨ་ཁ་ཁ་ཟེར། རྟ་འདི་ཤི་ས་ས་ཅིག་ཁར་འགྱེལ་ས་ས་ཅིག་ཁར་ལྷོད་སོང་ལོ་ཟེར། དེ་ཚུན་ཚོད་ཀྱི་ཡ་ང་བ་ཟེར་ང་བཅས་འབད་བ་ཅིན་ཐ་སྡུག་སི་སི་གི་ལཱ། མིག་ཏོ་གིས་ལྟ་ནུ་ལུ་སྙིང་རྗེ་སི་སི། དེ་ལས་སེམས་ཁ་ལུ་ན་ཟུག་ཨ་ནི་བཟུམ་ཅིག་ཁར་ལུ་ལྷོད་སོང་ལོ་ཟེར། ད་དེ་བཟུམ་གྱི་འབད་བཞག་འདི་བལྟཝ་ད་ལུ་དོ་རུང་ཐད་པ་ར་ཨ་ནི་བདུད་ཀྱི་བུམོ་མེ་བཟའ་འབུམ་སྐྱིད་འདི་གིས་ང་ལུ་ཨ་ནི་སེམས་རྨོངས་ནི་བརྗེད་ཆུ་འདི་བྱིན་དོ་བཟུམ་སྦེ་དེ་དང་གཅིག་ཁར་ལུ་ངེ་གི་རྟ་འདི་ལུ་ཨ་ནི་གནོད་པའི་གི་རྫས་ངན་པ་འདི་ཚུ་བྱིན། ཏེ་རྟ་འདི་ལུ་གནོད་པའི་གི་ལཱ་ལེ་ཤ་འབད་ཞིནམ་ལས་དེ་ལས་རྟ་འདི་ཚུ་ཁ་ལས་མུ་གབ་ཟེར་གྲིབ་ཟེར་ད་ཨ་ནི་བཟུམ་ཕོག་སྟེ་གི་སྦེ་དེ་ལས་རྟ་འདི་ནུས་པ་མེདཔ་བཟོ། སྤྲུལ་པ་སྟོན་མ་ཚུགསཔ་བཟོ། ཨ་ནི་བཟུམ་འདི་གིས་སྦེ་ཏེ་ཉམ་ཐག་སི་སི་ཅིག་ཁར་བཟོ་བཟོ་ལོ། དེ་ཚུན་ཚོད་ངེ་གི་རྟ་འདི་སྡུག་བསྔལ་ལུ་བྱ། རྟ་འདི་ལུ་གནམ་མེད་ས་མེད་སྟབས་མ་བདེཝ་ཅིག་མོ་གིས་ཐད་རི་བ་རི་བཟོ་བཟོཝ་ཨིནམ་འོང་ནི་མས་ཟེར། ད་ཨ་ནི་སྦེ་དེ་ལས་ཐུགས་བཞེད་གནང་མི་ཤུལ་ཏེ་ད་ཨ་ནི་གི་སྐབས་ལུ་ཏེ་ང་བཅས་ར་ཆ་ཁྱབ་འབདཝ་ད་རི་ནང་པ་གི་ཕྱི་གླིང་པའི་གི་ལྟ་བ་རྐྱངམ་ཅིག་སེམས་ཁར་སྐྱེ། ཨ་ཁྱོད་མེད་ཟེར་ག་ཅི་གི་གྲིབ་ཟེར་ཧབ་ཅིག་གུ་ཅིག་ཟེར་སླབ་པ་ཅིན་ ཨ་ནི་མི་བཏུབ་ཟེར། ཨ་ནི་ཚུ་ཐུགས་བཞེད་གནང་དགོ་ཟེར་མས། སངས་རྒྱས་དང་བྱང་ཆུབ་སེམས་དཔའ་འབད་ཟེར་ཅི་རུང་ར་རྣམ་པ་འཇིག་རྟེན་མཐུན་འཇུག་སྦེ་འོང་མི་སྒང་ལས་ད་ཨ་ནི་ཁོང་ལུ་ད་ཨ་ནི་བཟུམ་མའི་གི་དཀའ་ངལ་ཐོནམ་ཨིན་མས། དཔལ་ནཱ་ལེནྡྲ་ལུ་དེ་ལས་ཏེ་ཡེ་ཤེས་མགོན་པོ་ལུ་དེ་ལས་ཏེ་མི་གི་རོ་དང་ཨ་ནི་འདི་ཚུ་གིས་སྦེ་འབདཝ་རྟ་གི་རོ་འདི་ཚུ་བཀབ་བཞགཔ་ད་ལུ་འདི་ཚུ་གིས་སྦེ་ཏེ་མགོན་ཁང་ནང་ལུ་གྲིབ་ཕོག་སྟེ་གིས་སྦེ་ཏེ་མགོན་ཁང་ལུ་གྲིབ་ཞུགས། ཡེ་ཤེས་མགོན་པོ་ཡང་ཏེ་འགྲོ་དོན་འཕྲིན་ལས་འཇུག་མ་བཏུབ་པར་འབད་ཡི་གི་ལོ་རྒྱུས་ཡོད། ད་ཨ་ནི་འདི་ཚུ་ཏེ་ང་བཅས་ཀྱིས་ཐུགས་བཞེད་གནང་དགོ་པས། ཏེ་ད་རེས་ནངས་པ་རྒྱལ་ཁབ་ཡར་རྒྱས་ཐལ། མི་ག་ར་གིས་ད་ཨ་ནི་སྦེ་སེམས་ཁ་ལུ་དགའ་ཐོབ་སྦེ་འབད་ང་ལས་ཏེ་གཞན་གྱི་རྒྱལ་ཁབ་ནང་ཡོད་དོ་བཟུམ་མའི་གི་དེ་ལས་ཏེ་ནད་ཡམས་མུ་གེ་དེ་ལས་ཏེ་ཆུ་རུད་ས་རུད་ཨ་ནི་འདི་ཚུ་ང་བཅས་ཀྱི་རྒྱལ་ཁབ་ནང་ལུ་ཐོན་ག་ཅི་ར་ཧ་གོ་མི་ཟེར་ག་ར་ཕྱི་གླིང་པའི་གི་ལྟ་བ་གང་སྦེ་གོ་མི་འདི་ཁར་བཀལ་འབད་བ་ཅིན་ཕྱི་གླིང་པའི་གི་དཔེ་ལེགས་ཤོམ་འདི་ང་བཅས་ཀྱིས་བླངས་ནི་འདི་ཉུང་སུ་ཅིག་མས། དེ་ཕྱི་གླིང་པའི་གི་དཔེ་གང་སྦེ་གོ་མི་ཨ་ནི་བཟུམ་ལེ་ཤ་ཏེ་ཕྱི་གླིང་པའི་གི་ག་འབད་མི་འདི་ད་ཨ་ནི་སྦེ་འབད་བ་ཅིན་ཏེ་ལཱ་ཁག་ཅིག་འོང་ཟེར་མནོཝ་མས་ལགས། ད་དེ་ལུ་དཔེ་ཨ་ནི་ཚུ་གིས་བཏུབ་པས་ལགས། ད་ག་དེ་སྦེ་ཨིན་ཟེར་ཅི་རུང་ར་མོ་གིས་མེ་བཟའ་འབུམ་སྐྱིད་འདི་གིས་ཡང་མོ་ར་གིས་ར་ལཱ་ངན་པ་ཨ་ནི་བཟུམ་སྦེ་ཡང་གཞན་ལུ་བསྐུལ་ལྕག་གནང་སྟེ་གིས་སྦེ་ཨ་ནི་བཟུམ་འབདཝ་ཨིན་མས་ཟེར་ཐུགས་བཞེད་གནང་མི་ཤུལ་དོ་རུང་ཚར་གཅིག་གེ་སར་རྒྱལཔོ་འདི་དགོངསམ་ཁྲེལ་མེ་བཟའ་འབུམ་སྐྱིད་འདི་གིས་དེ་གིས་སྦེ་བུམོ་ཕུང་ཐོན་ཟེར་སླབ་མས། ང་བཅས་བཟུམ་ཅིག་འབད་བ་ཅིན་བུམོ་གཡོ་སྒྱུ་ཅན་མེ་བཟའ་འབུམ་སྐྱིད་ཁྱོད་ཁྱོད་ཀྱི་ཕུང་འདི་དང་ཁྱོད་ཀྱི་གཡོ་སྒྱུ་འདི་གིས་སྟོང་གསུམ་གྱི་སྟོང་ཆེན་པོའི་འཇིག་རྟེན་གྱི་ཁམས་འཛམ་བུ་གླིང་ག་ར་ཁྱོད་ཀྱི་ཕུང་འདི་གིས་སྦེ་དཀྲུག་དོ་སྨ་རེ་ཟེར་སླབ་མས། ཨ་ནི་འཛམ་བུ་གླིང་དང་སྟོང་གསུམ་གྱི་སྟོང་ཆེན་པོ་ག་ར་ཕུང་གིས་སྦེ་ཕུང་བཟོ་དཀྲོག་ཚུགས་མི་གི་བུམོ་ཁྱོད་ཨ་ནི་བདུདམོ་ཁྱོད་ཀྱིས་སྦེ་ང་བཅས་མི་དང་རྟ་གཉིས་ཆ་ར་ཨ་ནི་སྦེ་དེ་ལས་ཏེ་མགོ་རྨོངས་ག་ནི་མ་ཤེསཔ་བཟོ་གནག་ཐུམ་ག་ཅི་སེམས་ཁ་ལས་ཨ་ནི་སྦེ་ཁྱོད་ཀྱིས་བརྗེད་བཅུག་མི་འདི་ཁྱོད་ཀྱི་ཨ་ནི་སེམས་དང་ལུས་གཉིས་ཆ་ར་ལུ་ར་ད་ཨ་ནི་བཟུམ་གྱི་སྟབས་མ་བདེཝ་གི་རྫས་ངན་ཅིག་ང་ལུ་བྱིན་དོ་བཟུམ་སྦེ་ངེ་གི་རྟ་འདི་ལུ་ཁྱོད་བྱིནམ་འདི་ཐག་ཆོད་སྦེ་ཤོར་ར་ཨིན་པས་ཟེར། དེ་མེན་པ་ཅིན་ངེ་གི་རྟ་འདི་བཟོ་ལྟ་ཨ་ནི་བཟུམ་ཅིག་ཁར་ལུ་འགྱུར་རྩ་དང་སྤུ་ལས་ར་དཔེ་མི་སྲིད་ཟེར། ཁྱོད་ག་དེ་སྦེ་ཟེར་མི་འདི་ཨིན་ཟེར། ཁྱོད་ཀྱིས་ཕྲང་མི་སླབ་ག་ཟེར། ཁྱོད་ཀྱིས་ཁྱོད་ར་གིས་ར་འབདཝ་སྨོ་གཞན་ལུ་འབད་བཅུགཔ་ཨིན་སྨོ་ཟེར། ག་དེ་སྦེ་ཨིན་ཟེར་ཅི་རུང་ར་ཕྲང་སླབ་པ་ཅིན་དྲག་འོང་སྨ་རེ་ཟེར། ཨ་ནི་སྦེ་གེ་སར་རྒྱལཔོ་འདི་དགོངསམ་ཁྲེལ་ཏེ་གིས་སྦེ་མེ་བཟའ་འབུམ་སྐྱིད་འདི་ལུ་གསུངམ་ད་ལུ་ཏེ་མེ་བཟའ་འབུམ་སྐྱིད་འདི་གིས་གེ་སར་རྒྱལཔོ་ལུ་ཞུ་ཡི་ཟེར་མས། ལགས་སོ་ཟེར། འོ་ན་རྒྱལ་པོ་རིན་པོ་ཆེ་ཟེར། ཐུགས་ཁྲོ་བའི་ངང་ལུ་མ་བཞེས་པར་ཐུགས་ཞི་བའི་ངང་ལུ་སྦེ་ཏེ་ང་ལུ་ཚར་གཅིག་གསན་ད་ཟེར། ང་གིས་ཧེ་མ་ཡང་ཞུ་ཡི་ཟེར། ཏེ་དོ་རུང་ཞུ་རུང་དེ་ར་ཨིན་ཟེར། ད་རྟ་རྐྱང་རྒོད་འདི་ཁྱོད་ཧེ་མ་ཧེ་མ་ང་དང་ཕྱད། དེ་ལས་བདུད་ཀླུ་བཙན་འདི་བཏུལ་མ་ཚར་ཚུན་ཚོད་ཀྱི་ནང་འཁོད་ལུ་ངེ་གི་མིག་ཏོ་ཁར་མཐོང་ཅི་ཟེར། ཏེ་བདུད་ཀླུ་བཙན་འདི་བཏུལ་ནི་གི་ནངས་པ་ཏེ་ངེ་གི་མིག་ཏོ་ཁར་མཐོང་ཅི་ཟེར་ང་གིས་ཞུ་ཡི་མེན་ན་ཟེར། ཁ་ཙ་ཉིནམ་ཨ་ནི་ལས་འགོ་བཙུགས་ཏེ་གིས་སྦེ་རྟ་འདི་ཕོ་བྲང་གི་ནང་ན་ཡང་མ་མཐོང་། ཕོ་བྲང་གི་ཕྱི་ཁ་ལས་ག་ཏེ་ལས་ཕར་མིག་ཏོ་ཁ་ལུ་རྩ་དང་སྤུ་ལས་ར་ང་རྟ་འདི་མིག་གིས་ར་མ་མཐོང་ཟེར། ད་དེ་ཚེ་ཅིག་ཁ་ལས་ཁྱོད་ར་གིས་བཀའ་གནང་མི་གི་ད་ལྟོ་གི་སྦེ་ང་དང་བློན་པོ་ག་དེར་ཕྱིན་ནི་གཉིས་ཀྱིས་ག་ཏེ་གུ་ཏེ་ལས་ཕར་འཚོལ་གནང་དོ་ཡོད་ཚད་ཅིག་ནང་ལས་ཕར་མི་སྟེར་ཏེ་གིས་སྦེ་དེ་ར་མ་ཚད་འོག་གི་མི་འདི་ཚུ་རྟ་འཚོལ་བར་ག་དེ་སྦེ་བཏང་ཟེར་ཅི་རུང་ར་རྟ་འདི་རྩ་དང་སྤུ་ལས་ར་མ་ཐོབ་ཟེར། ཉིནམ་ད་རིས་འབདཝ་ད་ལུ་རྒྱལཔོ་གེ་སར་ཁྱོད་ར་གི་ཕྱག་གིས་བཟུང་སྟེ་གིས་སྦེ་ཏེ་རྟ་འདི་དེ་སྦེ་འཁྱིད་འོང་དོ་ཟེར། ཏེ་རྟ་འདི་ང་བཅས་ཀྱིས་ད་ལྟོ་ཨ་ནི་ད་ལྟོ་རྟ་འདི་བཟུང་སའི་གི་ས་གོ་ནང་ལས་ང་བཅས་ཀྱིས་ལོག་ཅི་ར་བལྟ་ཡི། ད་ཨ་ནི་སྦེ་མི་ཐོབ་པས། ད་རིས་མཐོང་ས་བལྟཝ་ད་ལུ་བཟུམ་ཅིག་འབད་བ་ཅིན་རྟ་འདི་ད་ལྟོ་ར་མེད། ད་ལྟོ་ར་ཨ་ནི་སྦེ་འོང་མི་འདི་རྨི་ལམ་བཟུམ་ཅིག་ཨིན་པས་ཟེར། ཡང་ནམ་མཁའ་སྟོང་མི་གི་སྦུག་ལས་མར་བབས་འོང་དོ་བཟུམ་ཅིག། ཡང་ས་ཁ་ལས་ཡར་སྐྱེས་འོང་དོ་བཟུམ་ཅིག་སྦེ་ང་ཡང་ཨ་ནི་བཟུམ་སྦེ་ཅིག་སྦེ་ཚོར་ཡི། དེ་མེན་པ་ཅིན་ང་བཅས་ཀྱིས་རྟ་འདི་ལུ་ག་ཏེ་འཚོལ་སའི་ས་གོ་ནང་ལས་ཐོབ་སའི་གི་ས་གོ་ནང་ང་བཅས་ཀྱིས་འཚོལ་མ་ཐོབ་ཟེར། ད་ངེ་གི་ཁ་ཐུག་ལས་འདི་མནོ་བསམ་ཟོགཔ་དང་བསམ་པ་ངན་པ་སྦྱོར་བ་རྩུབ་པའི་གི་སྒོ་ནས་སྦེ་རྟ་འདི་ལུ་དེ་སྦེ་མ་འབདཝ་འདི་ཏེ་ཐག་ཆོད་སྦེ་ཤོར་ར་ཨིན་ཟེར། ང་གིས་འདི་དེ་སྦེ་ཏེ་འབད་ར་མ་འབད་ལགས་ཟེར། ད་ཨ་ནི་སྦེ་ཞུཝ་ད་ལུ་དེ་ལས་ད་དོ་རུང་རྒྱལཔོ་གེ་སར་འདི་དེ་ལས་ཏེ་དོ་རུང་ཐུགས་ཀྱི་དོགས་པ་ཅིག་ཚོར་ཡི་ཟེར་མས། ག་དེ་སྦེ་ཟེར་མི་འདི་ཨིན་ན་སྨོ་ཟེར་ཁོ་ཡང་མགུ་འཐོམས་ཏེ། རྟ་འདི་ཁོ་ར་ར་འགྱོ་དགོ་མ་མནོ་ཨིན་ན་ཟེར། ཡང་ན་རྟ་འདི་གིས་ང་བཅས་བཟུམ་ཅིག་འབད་བ་ཅིན་ཏེ་ད་འདི་རྫོང་ཁ་ནང་འབད་བ་ཅིན་གཉན་ཆེན་ཟེར། ད་ང་བཅས་བཟུམ་ཅིག་འབད་བ་ཅིན་ཏེ་ལྗོན་ཤིང་དག་ཟེར་ཨིན། རྫོང་ཁ་ངོ་མ་འདི་འབད་བ་ཅིན། ད་ཨ་ནི་གི་རྟ་འདི་གིས་ཏེ་ང་བཅས་བཟུམ་ཅིག་འབད་བ་ཅིན་ཨ་ནི་གི་ཧེ་མ་རང་གི་ལཱ་འཛོལ་བ་འབད་མི་འདི་ ལོག་ཨ་ནི་ཚུར་ལན་རྐྱབ་ནི་གི་དོན་དག་ལུ་དེ་གི་ལོག་གི་འདི་ཚུར་རྐྱབ་ནི་གི་དོན་དག་ལུ་རྟ་འདི་གིས་ཨ་ནི་སྦེ་འབདཝ་ཨིན་མས་ཟེར། ཡང་ཁོ་གིས་དེ་ལས་ཏེ་རྫུ་འཕྲུལ་ཅིག་སྟོན། ཁོ་གིས་ཏེ་ཨིནམ་ཨ་ནི་མེན་རྫུ་བཏབ་སྟེ་གི་སྦེ་ཨ་ནི་སྦེ་འབདཝ་ཨིནམ་འདྲས་ཟེར་ཏེ་ཐུགས་བཞེད་གནང་མི་ཤུལ་ཏེ་གེ་སར་རྒྱལཔོ་འདི་གིས་ལོག་སྟེ་གསུངས་ཡི་ཟེར་མས། ཡ་བཏུབ་པས། དེ་འབད་བ་ཅིན་ལྷ་རྟ་རྐྱང་རྒོད་ཁྱོད་ཟེར་མས། རྐྱང་རྒོད་ལགས་ཟེར། ཁྱོད་དེ་ཚུན་ཚོད་ཤོབ་རྐྱབ་སྟེ་གི་སྦེ་ངན་པ་དགུ་གཅིག་ཁར་སྒྲིག་སྟེ་གི་སྦེ་ཤོབ་དེ་ཚུན་ཚོད་རྐྱབ། ཁྱོད་རྫུན་པ་སྦེ་མ་སྟོན་པར་དེ་འོ་འདི་ཁྱོད་ར་གི་ཨ་རྟག་ག་ཨིན་མི་གི་དེ་ལས་ཏེ་བཟོ་ལྟ་ངོ་མ་འདི་ཚུར་སྟོན་ད་ཟེར། སྤྲུལ་པ་འདི་ཕར་བཤིག་ཞིནམ་ལས་ད་ཨ་ནི་སྦེ་འབད་བ་ཅིན་དྲག་འོང་ཟེར་མི་གི་ནི་གི་ལོ་རྒྱུས་དང་གཅིག་ཁར་སྦེ་དེ་ལས་གེ་སར་རྒྱལཔོ་འདི་གིས་དེ་ལས་ནཱ་ལས་ཕར་ལུ་དེ་ལས་ཏེ་གླུ་ཅིག་བཏང་ཡི་ཟེར་ཨིན་པས་ལགས། ཨོཾ་མ་ཎི་པདྨེ་ཧཱུྃ་ཟེར། གླུ་ཨ་ལ་ཐ་ལ་ཐ་ལ་རེད། ཐ་ལ་གླུ་ཡི་ལེན་ལུགས་རེད་ཟེར། གནས་དག་པ་ཕྱོགས་བཞི་དབུས་དང་ལྔ་ཟེར་མས། ཞིང་དག་པ་ཡེ་ཤེས་ལྔ་ཡི་མདངས། ལྷ་དག་པ་རིགས་ལྔ་རྒྱལ་བའི་གཙོར། ཡིད་བསྒོམ་པ་རབ་འབྱམས་གསོལ་བ་འདེབས་ཟེར། ད་རྒྱལ་བ་རིགས་ལྔ་ལུ་ཡིད་གཏད་པའི་སྒོ་ནས་ཏེ་གསོལ་བ་བཏབ་མས་ལགས། ལུས་སྣང་སྟོང་ལྷ་རུ་བྱིན་གྱིས་རློབས་ཟེར། ངག་གྲགས་སྟོང་སྔགས་ཀྱི་མཐུ་ནུས་སྩོལ། ཡིད་རིག་སྟོང་བདེ་ཆེན་རང་བབས་ཤིག། ཚེ་འདི་ལ་ཆོས་སྐུ་མངོན་གྱུར་ཤོག་ཟེར། ད་གླུ་འདི་ཀ་རྐྱང་རྒོད་རྟ་ལ་ལེན་ཟེར། ད་ངེ་གི་གླུ་འདི་ད་རེས་རྟ་རྐྱང་རྒོད་ཁྱོད་ལུ་ལེནམ་ཨིན་སྨ་རེ་ཟེར་སླབ་མས་ལགས། ཁྱོད་མིང་གནམ་མེད་ས་མེད་གཏམ་སྙན་གྲགས་ཡོད་པའི་གི་རྟ་རྐྱང་རྒོད་ཟེར། ཨ་ནི་གླུ་འདི་གི་མིང་འདི་ཨ་ནི་ཟེར་སླབ་མས། གིང་གླུ་ཟེར། ད་ཞིང་མཐའ་ཡས་དབྱིངས་ཀྱི་ཕོ་བྲང་ནས། སྐྱབས་མ་སྲིང་མཁའ་འགྲོའི་ཚོགས་རྣམས་དང་། ཆོས་སྐྱོང་བ་སྲུང་མའི་ཚུལ་བཞུགས་ཀུན། ད་བླ་མ་ཡི་དམ་མཁའ་འགྲོ་ཆོས་སྐྱོང་འདི་ཚུ་ལུ་ཁྱེད་ཆ་ཁྱབ་ཀྱིས་ང་ལུ་སྡོང་གྲོགས་མཛད་ནི་སྐྱབས་མཛད་ནི་ཨིན་ཟེར། ཨ་ནི་སྦེ་སེམས་ཅན་གྱི་སྐྱབས་དང་མགོན་གྱི་ཚུལ་མཛད་བཞུགས་མི་ཆ་ཁྱབ་ཟེར་སླབ་མས། ཁྱེད་ཆ་ཁྱབ་ཀྱིས་ད་རེས་ང་ལུ་སྤྱི་སྙོམས་སྦེ་ཏེ་མི་གེ་སར་ང་ལུ་སྐྱབས་དང་མགོན་མཛད་ནི་མེན་པར་ང་ནཱ་ཐུང་ཐུང་སྦེ་ར་ཁྱེད་ཆ་ཁྱབ་ཀྱིས་བཞག་ད་ལོ་པ་ཡ་ཟེར་སླབ་མས་ལགས། ད་རྐྱང་རྒོད་འདི་ཨ་ནི་བཟུམ་སྦེ་ཁྱེད་ཆ་ཁྱབ་ཀྱིས་རྒྱབ་དང་དཔུང་གཉེན་མ་མཛད་པར་ཁོ་ཡང་ཤི་ས་ས་ཅིག་ཁར་ར་བསྐྱལ་ད་ལོ་ཟེར་སླབ་མས། དེ་མ་ཉིནམ་བླ་མ་ཡི་དམ་མཁའ་འགྲོ་ཆོས་སྐྱོང་ཟེར་ལེ་ཤ་ར་སླབ་ནི་འདུག་ཟེར་མས། ད་རེས་གལ་ཆེ་བའི་དུས་ནང་ལུ་ཁྱེད་ཆ་ཁྱབ་ཀྱིས་ང་བཅས་ལུ་མགུ་སྐོར་རྐྱབ་སྟེ་གི་སྦེ་སྐྱབས་དང་མགོན་མ་མཛད་པར་ཡ་ཏེ་ག་ཅི་ཨིན་ན་སྨོ་ཟེར་སླབ་མས་ལགས། ལས་རྒྱུ་འབྲས་ཟེར་མི་འདི་བདེན་ཟེར་མི་འདི་ཐད་རི་བ་རི་ཨིན་ན་སྨོ་ཟེར་ཨ་ནི་སྦེ་གསུངམ་ཨིན་མས་ལགས། ད་ག་དེ་སྦེ་ཨིན་ཟེར་ཅི་རུང་ར་ནཱ་ཉན་ད་ཟེར་སླབ་མས། ད་རྐྱང་རྒོད་ཁྱོད་ང་བཅས་གཉིས་ཆ་ར་ར་སྐྱོན་འདུག་ཟེར་མས། གེ་སར་རྒྱལཔོ་ཟེར་གནམ་མེད་ས་མེད་མིང་གཏམ་ཆེ་དྲགས་ཨ་ནི་སྦེ་ཡོད་མི་གི་མི་མགུ་ནགཔ་ཟེར་སླབ་མས། ཨ་ནི་བཟུམ་ང་ཨ་ནེམ་ཅིག་སྦེ་ལུས་གང་མེད་གོ་མེད་ཅིག་སྦེ་ལུས་མི་འདི་ང་གིས་ཅིག་ཟེར་སླབ་མས། རྟ་རྐྱང་རྒོད་ཟེར་གྱི་གནམ་མེད་ས་མེད་མིང་གཏམ་ཡོད་མི་གི་ཁྱོད་ལུས་ག་ཅི་ལོ་བྱ་དང་ཁྱི་གི་ལྟོ་སྦེ་འགྱོ་རུང་མི་གི་རྟ་ཁྱོད་ཟེར་སླབ་མས་ལགས། ང་བཅས་གཉིས་ཀྱི་ལཱ་འདི་དེའོ་ཟེར་མི་འདི་རྩ་ལས་མ་བཀོད་པས་ཟེར་སླབ་མས། ང་བཅས་གཉིས་ཀྱི་ལཱ་འདི་ག་ག་ས་ར་ཨིན་མས་ཟེར་མས། མི་ང་དང་རྟ་ཁྱོད་ཀྱི་ལུས་འདི་བདེ་ཏོག་ཏོ་ཟེར་མི་འདི་རྩ་ལས་ར་མིན་འདུག་ཟེར་མས། ལྟ་བུ་ན་བུ་ར་སྡུག་བསྔལ་ར་ཨིན་པས་ཟེར་སླབ་མས་ལགས། ཏེ་གེ་སར་རྒྱལཔོ་ང་ས་གོ་ཅིག་ནང་ལུ་སྡོད་ནི་སྦེ་གོང་མ་ལྷ་གིས་ར་མ་བཀོད་པས་ཟེར་སླབ་མས། གོང་མ་ལྷ་ལས་བཀོད་པའི་སྒང་ལས་ར་མི་ང་དང་རྟ་ཁྱོད་གཉིས་ཆ་ར་འགྱོ་ནི་སྦེ་ར་ཏེ་ཡར་ལས་ལྷ་གོང་མ་འདི་གིས་དུས་ཚོད་ཀྱིས་དེ་སྦེ་བཀོད་བཞག་ནུག་ཟེར་སླབ་མས། ཡང་ཚེ་སྔ་མའི་གི་ཏེ་ལས་ཀྱི་རྣམ་པར་སྨིན་པ་ཅིག་ཏེ་མི་ད་ལྟོ་གི་ལུས་རྟེན་འདི་ལུ་སྨིན་དོ་བཟུམ་ཅིག་སྦེ་དེ་གི་ལན་ཆགས་འདི་འཇལ་དགོཔ་བཟུམ་ཅིག་ཨིན་པས་ཟེར་མས། གཞན་ང་ཡང་དེ་ཚུན་ཚོད་ཏེ་ཨ་ནི་སྦེ་ལོ་གསུམ་དང་བཞི་འགོར་ཐོབ་ཐོབ་སྦེ་ལུས་དགོཔ་མིན་འདུག་ཟེར་མས། ད་ཁྱོད་ལོ་གསུམ་དང་བཞི་ཨ་ནི་ཚུན་ཚོད་དཀའཝ་སྤྱད་དེ་གི་སྦེ་སྡོད་དགོཔ་མིན་འདུག། ཏེ་ཡང་ཅིན་མ་ཅིན་ང་བཅས་གཉིས་གོང་མ་གི་ལྷ་ལས་ར་ཨ་ནི་ཅིག་སྦེ་བཀོད་བཀོདཔ་ཨིན་མས། ཡང་ཅིན་མ་ཅིན་ང་བཅས་ར་གཉིས་ཀྱི་ཚེ་ཧེ་མ་གི་ལས་ཀྱི་རྣམ་རིམ་འདི་ཨ་ནི་ད་ལྟོ་གི་ལུས་རྟེན་འདི་ལུ་སྨིན་ཏེ་གི་སྦེ་ཚེ་ཧེ་མ་གི་སྡིག་པ་བསགས་བསགས་པའི་གི་ལས་སྒྲིབ་འདི་སྦྱང་ཐབས་ཅིག་མེད་ན་མནོཝ་ཅིག་འདུག་སྨ་རེ་ཟེར། ལས་འབྲས་ཚབས་ཆེ་དྲགས་པས། ད་རྟ་ཁྱོད་ལུ་རྫུ་འཕྲུལ་དང་ནུས་པ་ཨ་ནི་སྦེ་ཡོད་ཟེར་སླབ་མས། ད་ད་རེས་ཁྱོད་ཀྱིས་དེ་བཟུམ་གྱི་རྫུ་འཕྲུལ་དང་ནུས་པ་སྟོན་ཏེ་གི་སྦེ་སྡོད་ནི་གི་དུས་ཚོད་མེད་སྨ་རེ་ཟེར། དུས་ཚོད་མི་ཁོམ་ཟེར། དེ་འོ་དེ་དུས་ཚོད་ཕར་བཀོ་བཞག་ཟེར་སླབ་མས། ད་དེ་འོ་དེ་ཁྱོད་ཀྱིས་རྟ་གི་མགུ་ཏོ་ས་ཁ་ལུ་བཀུག་མ་སྡོད་པར་རྟ་གི་མགུ་ཏོ་མ་དམའ་བར་ དེ་ལས་ཏེ་ཡར་གྱེན་ལུ་བཏོན་ཟེར་མས། མགུ་ཏོ་ཡར་ས་ཁར་ཡར་འཐུ་ཟེར་སླབ་མས། ནམ་མཁའ་འཐུ་ཟེར་མས། སྔར་གྱི་རྟ་གི་མགུ་ཏོ་ག་ཨིན་བཟུམ་སྦེ་མཛེས་ཏོག་ཏོ་སྦེ་ངོམ་སྟོན་ཟེར་སླབ་མས། ཕྱི་གི་ལུས་ཀྱི་སྤུ་གི་རྟ་གི་མདོག་རྟ་གི་སྤུ་གི་མདོག་འདི་ཚུ་ད་ཨ་ནི་སྦེ་མ་སྟོན་པར་འདི་ཚུ་ཕར་བཤིག་ཞིནམ་ལས་དེ་ལས་གཟི་བརྗིད་ཆེ་ཏོག་ཏོ་སྦེ་སྟོན་ཟེར་སླབ་མས་ལགས། དེ་ལས་ཏེ་རྟ་གི་གསེར་གྱི་སྲབ་དང་ཐུར་འདི་ཚུ་ཡར་ལེན་ཟེར་སླབ་མས་ལགས། ཏེ་དེ་བཟུམ་སྦེ་གདན་དང་གསེར་སྒ་ཨ་ནི་འདི་ཚུ་རྒྱན་ཆ་སྦེ་ཕར་ངོམ་ཟེར་སླབ་མས། ད་ཨ་ནི་ཚུ་ངོམ་ཞིནམ་ལས་རྟ་ཁྱོད་འདི་ནང་སྡོད་ནི་མེད་ཟེར་མས། ད་ང་དང་མི་དང་རྟ་གཉིས་གཅིག་ཁར་འཛོམས་ཞིནམ་ལས་གླིང་དཀར་སྟོད་ལུ་འགྱོ་གེ་ཟེར། གླིང་དཀར་སྟོད་ཀྱི་སྐྱིད་སྡུག་ག་དེ་སྦེ་འདུག་ག་བལྟ་ནི་གི་དུས་ཚོད་རན་ཆི་ཡི་ཟེར། ད་ཧོར་གྱི་ཧོར་སེར་པོའི་གི་ལན་ང་བཅས་ལུ་གླིང་དཀར་སྟོད་ལུ་སྟབས་མ་བདེཝ་བཟོ་མི་འདི་གི་ལན་འདི་ཏེ་འཇལ་ནི་གི་དུས་ཚོད་རན་ཆི་ཡི་ཟེར། དེ་ཚུ་གི་སྐོར་ལས་ཁྱོད་ཀྱིས་དེ་ཅིག་ཧ་གོ་མ་ཤེས་པ་ཅིན་ཁྱོད་ཀྱིས་དེ་ཅིག་དང་དུ་བླང་མ་ཤེས་པ་ཅིན་དེམ་ཅིག་ཨ་ཙི་ཙི་བདེ་ཏོག་བཞེས་མ་ཚུགས་པ་ཅིན་ཁྱོད་རྟ་ཁྱོད་ལྷ་རྟ་མགྲིན་དམར་པོའི་གི་སྤྲུལ་པ་ཨིན་ཟེར་སླབ་མི་འདི་ཤོབ་མེད་ཁུངས་ག་ནི་ཡང་མིན་འདུག་ཟེར་སླབ་མས། རྟ་རྐྱང་རྒོད་ཟེར་མིང་བཏགས་ཟེར་ཅི་རུང་ར་འདྲོག་དགོཔ་ཅིག་མིན་འདུག། ཧ་ལས་དགོཔ་ཅིག་མིན་འདུག་ཟེར་སླབ་མས། རྟ་ཁྱོད་ལུ་མི་ང་མི་དགོ། མི་ང་ལུ་རྟ་ཁྱོད་མེད་རུང་དགོ་པ་མེད་ཟེར་གསུངས་མས་གེ་སར་གྱིས། ཁྱོད་ལུ་ང་མི་དགོ་པ་ཅིན་ང་ཡང་ཁྱོད་མེད་རུང་དགོ་པ་ག་ནི་ཡང་མེད་སྨ་རེ་ཟེར་མས། ཁྱོད་ཤི་སོང་རུང་ཤིཝ་ར་བཟང་ཟེར་སླབ་མས། ཤི་སོང་རུང་ང་ཡང་རྟ་ཁྱོད་ཤི་སོང་ཤིཝ་ར་དགའ་ཡི་ཟེར་སླབ་མས་ལགས། ཁྱོད་ངེ་གི་མིག་ཏོ་ཁར་ཤི་སོང་རུང་ང་དགའ་ནི་མས་ཟེར་མས། ད་ལྟོ་ར་ངེ་མིག་ཏོ་ཁར་ང་གིས་མཐོང་ས་ར་ཁྱོད་ཤི་སོང་རུང་དགའ་ནི་མས་ཟེར་སླབ་མས། ད་ཁྱོད་རྟ་ཁྱོད་ཁྱོད་ར་གིས་ཤི་མ་ཚུགསཔ་བཟུམ་ཅིག་འབད་བ་ཅིན་ང་མདའ་གཅིག་གི་ལམ་ལས་སྦེ་རྟ་ཁྱོད་འདི་ནང་ར་བསྒྲལ་གེ་སྨ་རེ་ཟེར། འཇིག་རྟེན་གྱི་དཔྱེ་གཏམ་ལུ་སླབ་ནི་ཡོད་ཟེར་ཨིན་མས་ལགས། སྡོད་དགོ་མ་ནུས་མི་གི་མི་འདི་འགྱོ་ར་དགའ་ཟེར། སྡོད་དགོ་མ་ནུས་མི་གི་མི་འདི་ག་ཕྱིར་དགོ་པ་ཅིན་འདི་ནང་ལུ་བཟའ་ཚང་དཀྲུགས་པས་ཟེར་མས། ཨ་ནི་འབད་ནི་འདི་གིས་སྡོད་དགོ་མ་ནུས་མི་གི་མི་འདི་འགྱོ་ར་དགའ་བཏང་ར་བཏང་ཟེར་སླབ་མས། ཡུན་རིངམོ་སྦེ་ཤི་ནི་ཨིནམ་གི་ནདཔ་འདི་ཤི་ནི་ཨིནམ་ཤེས་པ་ཅིན་ཡུན་རིངམོ་སྦེ་སྡོད་མི་དགའ་ཟེར་སླབ་མས། ཤི་ནི་ནདཔ་འདི་ཤིཝ་ར་དགའ་ཟེར་སླབ་མས། དེ་བཟུམ་སྦེ་འཇིག་རྟེན་གྱི་དཔྱེ་གཏམ་ལུ་སླབ་ནི་ཡོད་ཟེར་སླབ་མས། ཨ་ནི་བཟུམ་གྱི་རྟ་དང་མི་རྒསཔ་འདི་ཨ་ནི་སྦེ་གོ་འཕྲོ་འཕྲོ་སྦེ་འགྱོ་བ་ཅིན་དེ་བ་འདི་བསད་ད་པ་ཅིན་ཨ་ནི་སྙིང་ཚིམ་ཏོག་ཏོ་ཨིན་ཟེར། ཨ་ནི་གཏམ་འདི་ཚུ་བདེན་ར་བདེན་མས་ཟེར་སླབ་མས་ལགས། ཨ་ནི་བཟུམ་སྦེ་རྟ་ཁྱོད་ཤི་ནི་གི་གདོང་ཁ་ཁར་ལྷོད་སོང་རུང་ཤི་སོང་ཟེར་སླབ་མས། ཁྱོད་ཁྱོད་ར་གིས་ཤི་མ་ཚུགས་རུང་ང་ཁྱོད་མདའ་གཅིག་གི་ལམ་ལུ་ཁྱོད་བསྒྲལ་གེ་སྨ་རེ་ཟེར་སླབ་མས་ལགས། ཧེ་མ་གི་གཅིག་ཁར་ལུ་འབྲེལ་ཆགས་ཡོད་མི་གི་མི་འཆམ་མཐུན་མི་གི་མི་འདི་ལུ་གཅིག་གིས་གཅིག་ལུ་མགུ་སྐོར་མེན་པར་གཅིག་གིས་གཅིག་གི་བདེ་ཏོག་ཤེསཔ་སྦེ་འབད་དགོ་ཟེར། གཅིག་གིས་གཅིག་གི་བདེ་ཏོག་ཤེསཔ་སྦེ་འབད་དགོ་ཟེར། གཅིག་གིས་གཅིག་ལུ་དྲིན་ཆེན་སྦེ་བརྩི་དགོ་ཟེར་མི་འདི་སླབ་ནི་ཡོད། ཨ་ནི་ཁྱོད་ཀྱིས་ཧ་གོ་ཡི་ག་ཟེར་སླབ་མས། རྟ་རྐྱང་གིས་ཁྱོད་ཀྱིས་ཧ་གོ་ཡི་ག་ཟེར་སླབ་མས་ལགས། ད་ལྟོ་ང་བཅས་གཉིས་ཨ་ནི་སྦེ་ང་བཅས་གཉིས་གཅིག་གིས་གཅིག་གི་བདེ་ཏོག་འདི་གཅིག་གིས་གཅིག་གི་ཧ་མ་གོ་བར་གཅིག་གིས་གཅིག་ལུ་སྐྱོན་བཏང་སྡོད་སའི་གི་ས་གོ་འདི་སྡོད་ཀྱི་ཡོད་ག་མེན་མས་ཟེར། ང་བཅས་གཉིས་ཀྱི་ལོ་རྒྱུས་དེ་བཟུམ་སྦེ་ཕར་དང་ཚུར་སླབ་དགོ་པ་ཅིན་དེ་ཚུ་གིས་སླབ་སའི་གི་ས་གོ་འདི་ང་བཅས་ར་གླིང་དཀར་སྟོད་ལུ་ལྷོདཔ་ད་སླབ་གེ་ཟེར། གླིང་དཀར་སྟོད་ལུ་དགའ་མེན་ན་ཟེར། ང་བཅས་གཉིས་ཀྱི་དགྲ་བྱང་ཤེས་འདི་གཉིས་ཆ་ར་འདི་ར་དོན་ཧིང་ནང་མི་འདི་ག་མ་སོང་ཅིག་ཧོར་འདི་ར་ཨིན་ཟེར་མས། དེ་ལས་ཡིད་ཕམ་སི་སི་སྦེ་སེམས་མ་དགའ་སི་སི་བཟོ་མི་འདི་གླིང་གི་ལྷ་སྡེ་དཀར་པོ་འདི་ཨིན་པས་ཟེར། ཏེ་དོན་འདི་ཚུ་ལུ་མནོ་བསམ་བཏང་ཞིནམ་ལས་ཁྱོད་རྐངམ་འདི་གོམ་འདི་སྤོ་བ་ཅིན་མི་དྲག་ག་ཟེར། རྟ་ཁྱོད་ཀྱི་ལྷ་རྟ་ཨིན་པ་ཅིན་ང་གིས་སླབ་མི་གི་ཚིག་འདི་ཚུ་གི་གོ་བ་འདི་ཁྱོད་ཀྱིས་ལེན་ཤེསཔ་སྦེ་འབད་ད་སྨ་རེ་ཟེར། ཨོཾ་མ་ཎི་པདྨེ་ཧཱུྃ་ཟེར་གེ་སར་རྒྱལཔོ་འདི་གིས་ནི་ཁོ་རའི་གི་ལྷ་རྟ་རྐྱང་རྒོད་འདི་ལུ་དེ་ལས་གླུ་འདི་ཨ་ནི་སྦེ་བླངས་སྦེ་དེ་ལས་ཨ་ནི་སྦེ་དེ་ལས་འདི་ལོ་རྒྱུས་འདི་ཚུ་དེ་ལས་འདི་གསུངམ་ད་ལུ་དོ་རུང་རྟ་འདི་གིས་དེ་ལས་འདི་གེ་སར་རྒྱལཔོ་འདི་ལུ་ལན་འདི་ཏེ་དེ་སྦེ་ཞུ་ཡི་ཟེར་སླབ་མས་ལགས། ཧ་གོ་ཡི་ཟེར། དཔོན་གེ་སར་རྒྱལཔོ་ཁྱོད་ཀྱིས་གསུངས་མི་གི་བློ་འདི་ང་ཆ་ཚང་སྦེ་ར་ཧ་གོ་ཡི་ཟེར། རང་དང་གཅིག་ཁར་ལུ་འབྲེལ་ཆགས་ཡོད་མི་གི་མི་འདི་དང་གཅིག་ཁར་ལུ་ཁྲེལ་དང་ངོ་ཚ་མེད་པའི་གི་ལཱ་དེ་ལས་འདི་བྱས་པ་ཤེས་ཤེས་དྲིན་དུ་མི་གཟོ་བའི་གི་ལཱ་ཨ་ནི་སྦེ་འབད་མི་འདི་ང་བཅས་གཞན་དང་གཞན་མི་འོང་ཟེར་མས། ང་བཅས་ར་ང་བཅས་མི་ཆོས་དང་རྟ་ང་རྐྱངམ་ཅིག་ར་འོང་ཟེར། ཡུན་རིངམོ་ཅིག་ཁར་འདྲིས་དུས་གཅིག་གིས་གཅིག་ལུ་ཕན་བཏགས་བཏགས་བཏགས་ཞིནམ་དུས་ཨ་ནེམ་ཅིག་ཁར་ལྷོདཔ་ད་ལུ་དེ་ལས་འདི་ཧེ་མ་འབད་མི་འདི་ཚུ་ཆུ་ནང་ཕྱེན་བཏང་མི་དྲི་མེད་མི་ཟེར། ངོ་ཚ་ཁྲེལ་མེད། དེ་ལས་བྱས་པ་ཤེས་ཤེས་དྲིན་དུ་མ་གཟོ་མི་ཟེར་མི་འདི་མི་ཆོས་དང་རྟ་ང་གཉིས་རྐྱངམ་ཅིག་ར་འོང་སྨ་རེ་ཟེར་སླབ་མས་ལགས། ཨིན་ན་མེན་ན། དེ་ཨིན་ན་མེན་ན་རྒྱལཔོ་ཁྱོད་ར་གིས་ཐུགས་བསམ་ལེགས་ཤོམ་སྦེ་བཞེས་ད་ད་ཁྱོད་ཀྱི་ཐུགས་ཁ་ལུ་དེ་བཟུམ་གྱི་ལོ་རྒྱུས་འདི་ཚུ་ ཁྲ་ལམ་ལམ་སྦེ་འོང་སྨ་རེ་ཟེར་སླབ་མས་ལགས། ཁྱོད་ཀྱིས་མནོ་བསམ་མ་བཏང་པ་བཟུམ་ཅིག་འབད་བ་ཅིན་དོ་རུང་ང་གིས་ཁྱོད་ལུ་དྲན་སྐུལ་ཅིག་འབད་གེ་ཟེར་སླབ་མས། ཁྱོད་ཀྱི་སེམས་ཁར་དེ་ཚུ་མ་དྲན་པ་ཅིན་གླིང་དཀར་སྟོད་ཀྱི་རྒྱལ་ས་འདི་དང་ལྷག་པར་དུ་དེ་ནང་ཡོད་མི་གི་ཁྱོད་རའི་གི་ཕོ་རྒནམ་དང་ནུ་གཅུང་ཁྱོད་རའི་གི་སྤུན་ཆ་དེ་ལས་ཁྱོད་རའི་གི་ཨམ་སྲུ་ཁྱོད་རའི་གི་ཡབ་དང་ཡུམ་ཨ་ནི་འདི་ཚུ་ཀུན་ཕུད་རྡོག་གཅིག་ར་ཁྱོད་ཀྱི་སེམས་ཁ་ལུ་མིན་འདུག་ཟེར་མས། ཁྱོད་ཨ་ནི་འདི་ཚུ་སེམས་ཁ་ལས་བརྗེད་ར་བརྗེད་དེ་གི་སྦེ་དེ་ཚུ་གི་བཀའ་དྲིན་དགའ་ཚོར་ཨ་ནི་འདི་ཚུ་ཏེ་ཁྱོད་དེ་ཚུ་གིས་ཁྱོད་ཡར་གོང་དུ་བཀུར་བཞག་མི་འདི་ཁྱོད་རྩ་ལས་སེམས་ཁ་ལས་བརྗེད་བརྗེད་སྦེ་མི་ཁྱོད་ཀྱི་སེམས་ཁ་ལུ་ཁྲེལ་དང་ངོ་ཚ་ཟེར་མི་འདི་རྩ་ལས་མིན་འདུག། ད་ཨ་ནི་སྦེ་རང་གི་རྒྱལ་ས་བཀོ། རང་གི་ཕོ་རྒནམ་དང་ནུ་གཅུང་མནོ་བསམ་བཏང་ནི་མེད། རང་གི་ཨ་ཞེམོ་སྲིངམོ་མནོ་བསམ་བཏང་ནི་མེད། རང་གི་གཉེན་གྲོགས་མནོ་བསམ་བཏང་ཨ་ནི་སྦེ་སྡོད་མི་མི་འདི་ལུ་ཁྲེལ་དང་ངོ་ཚ་ཡོད་པའི་གི་གྲངས་སུ་རྩིས་འགྱོ་མི་ཟེར་མས། ང་བཅས་འབད་བ་ཅིན་ང་བཅས་འབད་བ་ཅིན་ཨ་ནི་འདི་ཚུ་ཏེ་ཁྲེལ་དང་ངོ་ཚ་ཡོད་པའི་གི་གྲངས་སུ་རྩིས་འགྱོ་མི་སྨ་རེ་ཟེར། ད་ཨ་ནི་སླབ་མས། གྱི་ཅུང་ཨིན་པ་ཅིན་ཡུ་བ་དགོ་ཟེར། ད་ཨ་ནི་བཟུམ་སྦེ་དཔེ་ལེ་ཤ་སླབ་མས། ད་ཁྱོད་ར་བ་སྲིན་མ་འགྱོ་པ་ཅིན་ཟེར་སླབ་མས་ལགས། བ་སྲིན་མ་འགྱོ་པ་ཅིན་ད་ང་དེ་ལས་ཏེ་ཤ་ཁམ་ཏོག་ཁམ་ཏོག་སྦེ་གཏུབ་དགོ་ཟེར་སླབ་མས་ལགས། ཁྲག་ཐིགས་པ་ཐིགས་པ་སྦེ་བཏོན་དགོ་ཟེར་སླབ་མས་ལགས། ད་ང་འདི་གོམ་ཐེངས་གང་ར་ད་ཨ་ནི་ལས་ཕར་འགྱོ་ནི་མནོ་བསམ་མེད། ང་ཨ་ནི་ནང་ར་དེ་ལས་ཏེ་སྡོད་ནི་ཨིན་ཟེར། ད་དེ་གི་ཤུལ་བདའ་སྟེ་གི་སྦེ་དེ་ལས་ག་ཅི་འབད་ནི་ཨིན་ན། དེ་ལས་ཏེ་ག་ཅི་འབད་ནི་ཨིན་ན་ཁྱོད་ར་བལྟ། ང་འདི་ད་རིས་ཤི་ཚེ་ཐུང་མེད། ནངས་པ་ཤི་ཚེ་རིང་མེད་ཨིན་ཟེར། ག་དེ་འབད་རུང་བཏུབ་ཟེར། ད་ངེ་གི་ཁ་ཐུག་ལས་བཟུམ་ཅིག་འབད་བ་ཅིན་ང་གིས་ད་གོམ་ཐེངས་ལྔ་ཡང་སྤོ་ཚུགས་པའི་གི་གོམ་ཐེངས་གང་ར་སྤོ་ཚུགས་པའི་གི་ཁེ་གོ་མེད་པའི་ཡར་སོ་ཡི་སྨ་རེ་ཟེར། ད་ཁྱོད་ར་ང་བསད་དོ་ལུ་མདའ་གིས་བསད་རུང་བསད་ཟེར་སླབ་མས། གྱི་ཅུང་གིས་བསད་རུང་བསད། སྤྲིན་དཀར་རྐྱབ་སྟེ་གི་སྦེ་བསད་རུང་བསད། བསད་ཐངས་ཁྱོད་རའི་གི་ལག་པར་ཨིན་ཟེར་སླབ་མས་ལགས། ད་ང་ག་དེ་སྦེ་བཏང་རུང་བཏང་ཟེར་མས། ཤི་ཚེ་གཡུས་ཁར་ག་དེ་སྦེ་བཏང་རུང་བཏང་ཟེར་སླབ་མས། ད་ཨ་ནི་གི་དབང་ཚད་འདི་རྒྱལཔོ་ཁྱོད་རའི་གི་ཕྱག་ལུ་འདུག་ཟེར་མས། ཁྱོད་རྒྱལཔོ་འབད་ནི་འདི་གིས། ད་ཨ་ནི་སྦེ་ད་འདི་གིས་ཨ་ནི་སྦེ་ཏེ་ལན་འདི་སྡུག་གི་གི་སྦེ་ཞུཝ་ད་ལུ་དེ་ལས་ཏེ་རྒྱལཔོ་གེ་སར་འདི་ཏེ་ཧིང་ཁ་ར་ག་ཅི་འབད་ན་མ་ཤེས་པར་ཐུགས་མུག་པ་ལུ་དེ་ལས་ཏེ་ཡིད་མུག་པ་ལུ་ཟེར་སླབ་སོང་པས། དེ་ལས་ད་འདི་གི་ཚིག་ལུ་གི་ཚིག་དང་སེམས་གནམ་མེད་ས་མེད་འཁྲུགས། སྒོམ་ཁྲིད་སྦེ་འབད་ཞིནམ་དེ་ལས་ཏེ་གཞུ་མོ་ཁམས་གསུམ་དགྲ་འདུལ་ཟེར་མི་འདི་ཁོ་རའི་གི་ཕྱག་གཞུ་འདི་ཨིན་མས། ཨ་ནི་གི་ཁ་ལུ་ཏེ་ཕྱག་མདའ་དེ་ལས་ཨང་ཀ་ཤ་ཟ་ལེབ་ཤིང་ཟེར་མི་འདི་ད་ཨ་ནི་གཞུ་འདི་ཁར་བཀལ་སྦེ་འབད་ཞིནམ་དེ་ལས་ཏེ་བཏང་ཞིནམ་ཨ་ནི་སྦེ་མདའ་འདི་གིས་འདི་ད་ཨ་ནི་སྦེ་འབདཝ་ད་ལུ་རྟ་འདི་མནོ་བསམ་བཏང་ཡི་ཟེར་སླབ་མས་ལགས། རྟ་འདི་གིས་མནོ་བསམ་བཏང་ཡི་ཟེར་སླབ་མས། ཁོ་མདའ་འདི་འདི་དེ་ནང་ལུ་མེ་བཟའ་ཡང་འདུག། བློན་པོ་བཀའ་དྲིན་ཆེ་ནི་གཉིས་ཡང་འདུག། མདའ་འདི་འདི་ཁོང་གཉིས་ཆ་ང་ལུ་བཅམ་སྦེ་བཅུག་འོང་ཟེར། ག་དེམ་ཅིག་སྦེ་གེ་སར་རྒྱལཔོ་འདི་སྒོམ་ཁྲིད་ང་ལུ་ཕྱག་མདའ་འདི་གནང་ད་ཟེར་ཅི་རུང་ར་སྐྱོན་མེད། ང་དེ་ཤུལ་ལས་ར་ངེ་གི་གཟུགས་འདི་ཡལ་ཞིནམ་དེ་ལས་ཏེ་སྤྲུལ་པ་འདི་ཕར་ཤི་འབད་ཞིནམ་ཧེ་མ་གི་གཟུགས་ངོ་མ་འདི་ག་ཨིནམ་འདི་དེ་ལས་ཏེ་སྟོན་ནི་ཨིན་ཟེར། ད་ང་རའི་གི་ཁ་ཐུག་ལས་རྒྱལཔོ་གེ་སར་ཁོ་ར་ལུ་དེ་ལས་ཏེ་ཚིག་དང་དོན་གཉིས་ཀ་གི་ཆ་ལས་སྦེ་ར་གོ་བརྡ་སྤྲོད་དགོ་མི་འདི་ཁོ་གི་ཐུགས་ཀྱི་དྲན་གསོ་ཕུལ་དགོ་མི་འདི་ཏེ་ང་གིས་ཕུལ་ར་ཕུལ་ད་ཡི་ཟེར། ད་ཨ་ནེམ་ཅིག་གིས་བཏུབ་ར་བཏུབ་ཟེར། ཁོ་ར་རྒྱལཔོ་ཨིན་པས། ཏེ་རྒྱལཔོ་གི་ཕྱག་ལས་འཛོལ་བ་སྲིད། ཏེ་དེ་ལུ་དེ་ལས་ཏེ་དྲན་སྐུལ་འབད་ནི་འདི་དང་དེ་ལས་ཏེ་དྲན་གསོ་ཞུ་ནི་འདི་དེ་ལས་ཏེ་གོ་བརྡ་སྤྲོད་ནི་འདི་ང་བཅས་ལུ་ཕོགཔ་འདི་ཏེ་ང་བཅས་ཀྱིས་འབད་ད་ཡི། ད་ཨ་ནེམ་ཅིག་ཁར་ལྷོད་པའི་སྒང་ལས་སེམས་ནང་བཞག་ནི་ཨིན་ན་ཏེ་དོ་རུང་འཛོལ་འཛོལ་ས་སྡོད་ན་རུང་ཁོ་ར་རྒྱལཔོ་མས། ཁོ་ར་གི་དབང་ཚད་ཨིན་ཟེར། དེ་ར་མ་ཚད་ད་ང་དང་ཁོ་གི་བར་ན་ཀོ་ལུ་ཏེ་མནའ་དང་དེ་ལས་ཏེ་དམ་བཅའ་ལེ་ཤ་ཡོད་ཟེར། གོང་མ་ལྷ་ལས་དེ་ལས་ཁོ་གི་ཕྱག་འདི་ང་མ་བཏུབ་བཏུབ་སྦེ་ཞུ་དགོཔ་སྦེ་ཡོད། ཏེ་ལྟ་མ་ག་ཅི་ར་འབད་བ་ཅིན་བཀའ་ལས་འདས་པའི་དམ་ཚིག་ཉམས་པའི་གི་ཏེ་ཉེས་པ་འདི་ཚུ་ཕོག་ནི་གི་འདུག་ཟེར། རྟ་འདི་གིས་ཨ་ནི་སྦེ་ཐུགས་བཞེད་གནང་ཡི་ཟེར་སླབ་མས། ད་ཨ་ནི་སྦེ་གནང་སྡོད་པའི་གི་བར་ན་ཀོ་ར་གེ་སར་རྒྱལཔོ་འདི་གིས་དེ་ལས་སྒོམ་ཁྲིད་དེ་འབད་ཞིནམ་དེ་ལས་ཕྱག་མདའ་འདི་གནང་ད་ཡི་ཟེར་ཨིན་པས་ལགས། རྟ་འདི་གིས་འདི་བཏང་བྱིནམ་ད་ལུ་རྟ་འདི་གིས་དེ་འཕྲོ་ལས་ར་ང་བཅས་འབད་བ་ཅིན་རྟ་གི་སྐད་གནམ་མེད་ས་མེད་སྦོམ་སྦེ་འབད་ཞིནམ་དེ་ནང་ཡོད་མི་གི་ས་གཞི་འདི་འདར་ཏེ་ར་བཏང་ཡི་ཟེར་མས། འབག་སྟེ་ར་བཏང་ཡི་ཟེར་མས། ས་གཞི་འདི་འདར་འདར་འབད་ཞིནམ་རྟ་གི་སྐད་ལྷང་བཏང་འབད་ཞིནམ་རྟ་འདི་ག་ཏེ་མེདཔ་ཡར་སོ་ཡི་ཟེར་ཨིན་པས་ལགས། ད་དེ་ལས་ཏེ་དེ་ནང་ཡོད་མི་གི་རྒྱལཔོ་གེ་སར་ཁོ་ར་དེ་ལས་ཏེ་བློན་པོ་མེ་བཟའ་ག་ར་དེ་ལས་ཏེ་དེ་ནང་ལུ་ཧམ་ཐི་ཐི་སྦེ་ཚར་གཅིག་དེ་ནང་ལུ་ལུས་སོ་ཡི་ཟེར་ཨིན་པས་ལགས། ཏེ་ཡུདཔ་ཅིག་ཁར་བལྟཝ་ད་འབད་བ་ཅིན་མདའ་རྒྱ་གང་དེ་ཅིག་གི་ས་གོ་ནང་ལུ་ཏེ་རྟ་རྐྱང་རྒོད་འདི་ ད་ཨ་རྟག་ག་ཨིན་པས། དེ་ལས་ཏེ་རྟ་གི་དེ་ལས་ཏེ་གཟུགས་ཁ་གི་སྤུ་གི་མདོག། དེ་ལས་ཏེ་རྟ་གི་རྐང་བཞི་ཨ་ནི་འདི་ཚུ་ཏེ་གནམ་མེད་ས་མེད་གཟི་བརྗིད་ཆེ་ཏོག་ཏོ་སྦེ། དེ་ལས་ཏེ་གཟུགས་ཁ་ལས་འོད་འདི་ཚུ་སྤུ་རྟ་གི་སེརཝ་འདི་ཚུ་དེ་ལས་ཏེ་ཡར་ལོང་། གནམ་མེད་ས་མེད་ད་གཟི་བརྗིད་ཆེ་ཏོག་ཏོ་སྦེ་སྔར་ལས་ཧེ་མ་ལས་ཕུན་སུམ་ཚོགས་ཏོག་ཏོ་གི་སྦེ་ཏེ་རྟ་འདི་གཟི་བརྗིད་ཁོ་བ་ཅིག་སྦེ་ད་ཨ་ནི་སྦེ་དེ་ལས་ཏེ་གོམ་སྤོ་ས་ས་སྤོ་ས་ས་སྤོ་ས་ས་སྦེ་ད་ཨ་ནི་ཟེར་མས། དེ་ལས་ཏེ་ཡུདཔ་ཅིག་ཁར་དེ་ལས་ཏེ་རྟ་འདི་གིས་དེ་ལས་ཏེ་འགྲོས་ཀྱི་འགྲོས་ཀྱི་བཏང་སྟེ་གི་སྦེ་གོམ་སྤོ་སྟེ་གི་སྦེ་དེ་ལས་ཏེ་ཚུར་གེ་སར་རྒྱལ་པོའི་གི་སྐུ་མདུན་ལུ་དེ་ལས་ཏེ་ཐོན་ཡི་ཟེར་ཨིན་པས་ལགས། ད་དེ་གི་སྐབས་ལུ་དེ་ལས་ཏེ་དཔོན་གེ་སར་རྒྱལཔོ་འདི་ཐུགས་མཉེས་སྦེ་འབད་ཞིནམ་ད་བློན་པོ་ག་དར་ཆིངས་ཉིན་འདི་གིས་དེ་ལས་ཏེ་རྟ་གི་གསེར་གྱི་སྲབ་གཡུ་ཡི་ཐུར་དེ་ལས་ཏེ་གསེར་གྱི་སྒ་དེ་ཏེ་དེ་ཁ་གི་ཏེ་གདན་བལ་གདན་འདི་ཚུ་ལུ་རྐྱབ། དེ་ལས་ཨ་ནི་སྦེ་འདི་གི་ཏེ་ཕྱག་ཞུ་མི་གི་དེ་ལས་ཏེ་ནཱ་ག་སྦྲུལ་ཐིག་ཟེར། དེ་ལས་ཏེ་ཤ་བ་རྭ་ཅན་ཟེར་ཨ་ནི་སྦེ་ཡོད་ཟེར་སླབ་མས། གཟུགས་ཁ་ལུ་ག་ར་ནི་སྦུལ་སྦེ་ར་འབད་ནི་འདི་གིས་ཏེ་སྦུལ་གྱི་ཨ་ནི་རི་མོ་གཟུགས་ཁ་ལུ་ཨ་ནི་སྦེ་ཡོད་མི། དེ་ལས་ཏེ་མགུ་ཏོ་ཁ་ལུ་ཤཝ་གི་རྭཝ་བཟུམ་སྦེ་བཀལ་ཡོད་མི་གི་ཏེ་སྦྲུལ་ཨ་ནི་སྦེ་ཡོད་ཟེར་མས། ཨ་ནི་འདི་ཚུ་ཏེ་ཕྱག་ཞུ་མི་ཡོད་ཟེར་མས། ད་ཨ་ནི་འདི་ཚུ་ག་ར་བཀའ་གནང་མི་ཤུལ་ཏེ་འདི་ཚུ་ག་ར་དེ་ནང་ལུ་བཀུག་བཞག་པའི་ཤུལ་དེ་ལས་འབདན་ཏེ་གླིང་གེ་སར་རྒྱལཔོ་འདི་གིས་དེ་ལས་ཏེ་ཐུགས་ཀྱི་དགོངས་པ་ཆོས་ཀྱི་དབྱིངས་ལས་གཡོ་བ་མེད་བཞིན་དུ་ར་དེ་ལས་ཏེ་གསུང་རྡོ་རྗེ་གི་གསུང་གི་ཐོག་ལས་འབད་བའི་ཤུལ་ད་དེ་ལས་ཏེ་ལོ་རྒྱུས་ཅིག་དེ་ནང་ལུ་ཏེ་གསུངས་ཡི་ཟེར་ཨིན་པས་ལགས། ད་གླུ་ཅིག་བཏང་མས། ད་ཨ་ནཱ་བཞག་གེ་ལགས། འཕྲོ་མཐུད་ནངས་པ་ལུ་ཞུ་གེ་ལགས། ལགས་སོ། བཀའ་དྲིན་ཆེ།